པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པའི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། པོར་ཅུ་གཱལ་ལུ་སྦེ་འགོ་འདྲེན་འཐབ་མི་རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ལས་རིམ་ནང་ལས་ཏེ་ལམ་སྲོལ་གསལ་སྟོན་གྱི་དབྱེ་ཁག་ནང་ལས་འབྲུག་པའི་རྒྱལ་ཡོངས་ངོ་རྟགས་ཀྱི་སྐོར་ལས་བཟོ་ཡོད་མི་གློག་བརྙན་བྷུ་ཊཱན་བི་ལིབ་ཟེར་མི་གིས་རྒྱལ་ཡོདཔ་ཨིན་མས། ཏེ་གློག་བརྙན་འདི་གིས་འཕྲལ་ཁམས་ཅིག་ཁར་སྤྱི་ལོ་2025འི་US་རྒྱལ་སྤྱིའི་གློག་བརྙན་གྱི་ལས་རིམ་ནང་ལས་རྒྱལ་ཡོདཔ་ཨིན་མས། གློག་བརྙན་འདི་ཡང་ལྟ་བཤལ་ལས་ཁུངས་ཀྱིས་སི་ཊུ་ཌི་ཡོ་ཀོན་ཤུ་ཟེར་མི་པར་རིས་བཟོ་བཀོད་ཀྱི་ལས་སྡེ་དང་མཉམ་འབྲེལ་འབད་དེ་བཟོ་ནུག། གློག་བརྙན་འདི་འབྲུག་པའི་རྒྱལ་ཡོངས་ངོ་རྟགས་ཀྱི་ཆ་ཤས་ལས་རིམ་ཅིག་སྦེ་བཟོ་སྟེ་སྤྱི་ལོ་2022་ལུ་སྒོ་འབྱེད་འབད་ནུག། གློག་བརྙན་འདི་གངས་སྟོད་དང་བུམ་ཐང་ལུ་བཟོ་སྐྲུན་འབད་ཡོདཔ་ད་འདི་ནང་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་དང་ལམ་སྲོལ་ཚུ་གསལ་སྟོན་འབདཝ་ཨིན་མས། གློག་བརྙན་དུས་སྟོན་ལས་རིམ་འདི་ནང་འཛམ་གླིང་རྒྱལ་ཁབ་ཁག་ལས་ལྟ་བཤལ་དང་འབྲེལ་བའི་གློག་བརྙན་20་ལྷགཔ་ཅིག་གིས་གློག་བརྙན་དྲག་ཤོས་ཀྱི་ངོས་འཛིན་ཐོབ་ནུག། ལྟ་བཤལ་ལས་ཁུངས་དང་འཁྲིལཝ་ད་དེ་བཟུམ་མའི་ངོས་འཛིན་ཐོབ་མི་དེ་གིས་འཛམ་གླིང་ནང་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དགའ་ཤོས་ཅིག་སྦེ་མིང་གཏམ་ཐོབ་ཚུགས་ཟེར་བཤད་ཅི། བྷུ་ཊཱན་བི་ལིབ་ཟེར་བའི་དུས་ཐུང་གི་གློག་བརྙན་འདི་རྒྱལ་སྤྱི་གི་གནས་རིམ་ནང་ལུ་རྟགས་མ་ཐོབ་མི་འདི་ང་བཅས་ག་ར་སེམས་ལུ་དགའ་བ་དང་དཔའ་ཉམས་སྦོམ་སྦེ་ར་བྱུང་སྟེ་ཨ་ནི་གློག་བརྙན་འདི་རྒྱལ་སྤྱི་གི་མི་གིས་བལྟ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་ལྟ་བཤལ་མངམ་སྦེ་འོང་ནི་གི་གོ་སྐབས་འདུག། དེ་ལས་ད་ལས་ཕར་ར་འབད་རུང་ང་བཅས་ཨ་ནི་བཟུམ་གྱི་རྟགས་མ་ཐོབ་ནི་གི་དོན་ལུ་ལཱ་རྩ་འགེངས་ཏེ་འབད་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་རུང་ངོས་འཛིན་འདི་ལས་བརྟེན་རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ཚོགས་པའི་ནང་འབྲུག་རྒྱལ་ཁབ་ཀྱི་གནས་རིམ་མཐོ་སུ་འགྱོ་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། གློག་བརྙན་འདི་ད་རེས་རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ཚོགས་པའི་ནང་གནས་རིམ་ལྔ་པའི་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཀྲོང་གསར་རྫོང་ཁག་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ནང་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་ནང་ལས་ཏེ་མི་སེར་དམངས་གཙོ་ཚོགས་པའི་འདེམས་ངོ་དེ་བཙག་འཐུ་གྲུབ་པའི་གི་ཤུལ་མ་ད་རེས་གཞུང་སྐྱོང་གི་འཐུས་མི་དེ་ཡར་སེང་སོང་ཡོདཔ་ཨིན། ཏེ་དེ་ཡང་རྒྱལ་ཡོངས་ཚོགས་འདུ་ནང་འདེམས་ཁྲི་47ཡོད་ས་ལས་གཞུང་སྐྱོང་གི་འཐུས་མི་31ཡོདཔ་ཨིན་མས། ཕུན་ཚོགས་དོན་གྲུབ་ཀྱིས་སྤྱི་ཚོགས་ཀྱི་འཐུས་མི་གི་འགན་ཁུར་འདི་གཞུང་འབྲེལ་དུ་ད་རེས་ལས་འབག་ནི་འགོ་བཙུགས་མི་དང་བསྟུན་སྐབས་གནས་དང་དཔའ་རྟགས་ཚུ་ཞུ་ནུག། དེ་གི་ཤུལ་ལས་ཁོ་གིས་ཁྲིམས་སྤྱི་བློན་པོ་གི་སྐུ་མདུན་ལུ་སྦེ་གོ་གནས་ཀྱི་དམ་བཅའ་ཕུལ་ནུག། ཏེ་སྐྱེས་ལོ་40ལང་མི་ཕུན་ཚོགས་དོན་གྲུབ་ཀྱིས་འཕྲལ་ཁམས་ཅིག་ཁར་འགོ་འདྲེན་འཐབ་མི་དུས་མིན་བཙག་འཐུ་ནང་མི་སེར་དམངས་གཙོའི་ཚོགས་པའི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྒེར་གྱི་ལས་སྡེ་ནང་ཕྱག་ཞུ་ནུག། ཁོ་ལུ་རྒྱལ་དོ་ཚོང་རིག་མཐོ་རིམ་སློབ་གྲྭ་ནང་ལས་དངུལ་འབྲེལ་གྱི་ཚོང་འབྲེལ་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཏེ་ཁོ་གིས་སྤྱི་ལོ་2018ལུ་མི་སེར་དམངས་གཙོའི་ཚོགས་པ་ནང་མ་འཛུལ་བའི་ཧེ་མ་ཀྲོང་གསར་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་ནང་ཡན་ལག་འཛིན་སྐྱོང་པ་སྦེ་ཕྱག་ཞུ་ནུག། རྒྱལ་ཁབ་གཅིག་དང་མི་སེར་གཅིག་ཟེར་བའི་གི་གཞི་རྩ་འདི་གུ་གནས་ཏེ་གི་སྦེ་འདེམས་ཁོངས་གཅིག་དང་མི་སེར་གཅིག་ཟེར་ཏེ་གི་སྦེ་ནཱ་ལས་ཕར་ག་ར་ཨིན་རུང་ང་བཅས་ར་རྟེན་འབྲེལ་གྱི་རྒྱབ་སྐྱོར་པ་ཨིན་རུང་འདྲ་དམངས་གཙོ་ཚོགས་པའི་གི་རྒྱབ་སྐྱོར་པ་ཨིན་རུང་འདྲ་ག་ར་ལུ་ཏེ་ཆགས་སྡང་ཕྱོགས་རིས་མེད་པར་ཉེ་རིང་མ་ཕྱེ་བར་དྲང་བདེན་དང་འདྲ་མཉམ་གྱི་སྒོ་ལས་ཕྱག་ཕྱིད་ཞབས་ཏོག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ང་ར་གི་ཁ་ཐུག་ལས་ཏེ་མི་སེར་ཆ་ཁྱབ་ལུ་ནོར་བུ་ཏང་སྲིད་ཀྱི་འདེམས་ཁོངས་ཀྱི་མི་སེར་གྱི་ཁེ་ཕན་ལུ་དམིགས་ཏེ་གི་སྦེ་ལཱ་ག་ཅི་ར་འབད་དེ་གི་འབད་ས་ཅི་རུང་ར་གཙོ་རིམ་འདི་ཏེ་སྒྲིག་སྟེ་གི་སྦེ་ཁོང་ལུ་དམིགས་པ་བསྐྱེད་དེ་གི་སྦེ་ཁོང་ལུ་ཕན་ཐབས་འབྱུང་ཐབས་ཀྱི་དོན་ལུ་ཁོང་ལུ་ཏེ་འཚོ་བའི་གི་གནས་སྟངས་ལེགས་བཅོས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་འབྲེལ་ཏེ་གི་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་སྒྲུབ་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ཨིན་ལགས། ཏེ་ཁོ་གིས་ཧེ་མའི་ཟླཝ་ནང་བཙག་འཐུའི་བསྐུལ་བསྒྲགས་འབད་བའི་སྐབས་སོ་ནམ་ཞིང་ལམ་ཚུ་ཡར་དྲག་གཏང་ནི་སྦེ་ཁས་བླངས་འབད་ཡོདཔ་ཨིན། ང་བཅས་ཝེ་ལིང་ལས་འགོ་བཙུགས་ཏེ་གི་སྦེ་མ་དེ་ཕུ་ཚུན་ཀི་ལོ་མི་ཊར་28ལྷགཔ་ཅིག། ལྗོངས་དག་པའི་གཡུས་ཀྱི་མཇུག་ལས་འགོ་བཙུགས་ཏེ་གི་སྦེ་བེམ་ཇི་རྒེད་འོག་ལྟེ་བ་ཚུན་ཀི་ལོ་མི་ཊར་7ལྷགཔ་ཅིག། དེ་ཚུ་བཙུགས་གནང་བཏང་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་སྤང་དང་བེམ་ཇི་ཀ་པ་དར་པ་སིམ་ཕུ་དང་ཐང་ཡུལ་ལྕེ་ལ་དྲན་ཤིང་ཏང་སི་ཇི་གི་སྤྱི་འོག་གི་ལམ་ཚུ་བཙུགས་འབད་སྒོ་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། མ་གཞི་ཁོ་གི་ཁ་ཐུག་ལས་ཁས་བླངས་འདི་འབད་ཡོད་རུང་གཞུང་གི་གནས་ཡུན་འདི་ལོ་3ལྷགཔ་ཅིག་ལས་བརྒལ་མེདཔ་ལས་ཀྲོང་གསར་གྱི་ལམ་འདི་གཙོ་རིམ་གྱི་གྲངས་སུ་ཚུད་འོང་ག་མི་ཚུད་ག་འདི་དུས་ཚོད་དང་འཁྲིལ་ཏེ་ཧ་གོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ཀྱི་ས་གནས་མཐའ་ཟུར་ཅིག་ཨིན་མི་བསམ་གྲུབ་ལྗོངས་མཁར་ལའུ་རི་རྒེད་འོག་ནང་ཏེ་སྤྱི་འོག་གི་སོ་ནམ་ཞིང་ལམ་ཚུ་འགོ་དང་པ་སྤྱི་ལོ་2015ལུ་བསལ་ནུག། ཏེ་ལམ་འདི་བསལ་ཚར་བའི་ཤུལ་ལུ་རྒེད་འོག་གི་མི་སེར་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་ཡོདཔ་ཨིན་མས། ཨིན་རུང་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་ཐོན་ཡོདཔ་ལས་འགྲོ་འགྲུལ་འཐབ་པའི་སྐབས་ཉེན་སྲུང་མིན་ནུག་ཟེར་བཤད་ཅི། ལའུ་རི་རྒེད་འོག་གི་དགའ་བའི་གླིང་གཡུས་ཚན་ཁ་ཐུག་འགྱོ་སའི་ལམ་འདི་ད་རེས་ག་ར་ཧ་ཀ་ཧོ་ཀ་གིས་གང་སྟེ་འདུག། དེ་བཟུམ་སྦེ་རུ་ནག་དང་འོང་ཐི་དེ་ལས་སེ་ཟུར་ལུ་འགྱོ་སའི་སོ་ནམ་ཞིང་དག་འདི་རྩིགཔ་ལེགས་ཤོམ་སྦེ་མ་རྐྱབ་ཨིནམ་ད་ཡུར་བ་ཡང་ལེགས་ཤོམ་སྦེ་མ་བཟང་པར་ཡོདཔ་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་ཐོན་སྐྱེད་ཚུ་ཁྲོམ་ཁར་བཙོང་པར་འབག་ནི་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ལམ་འདི་ཡོདཔ་མ་ད་ལུ་མ་པ་གི་ལོག་ནི། ང་བཅས་ཀྱིས་རྒེད་འོག་བདག་སྐྱོང་ལུ་ལམ་འདི་བཅོ་ཁ་རྐྱབ་དགོ་པའི་ཞུ་བ་འབད་ཡི། ཏེ་ལམ་འདི་མེདཔ་ཐལ་ཡོདཔ་ལས་ཕར་ཚུར་འགྱོ་དགོཔ་ཐོན་པའི་སྐབས་དཀའ་ངལ་འདུག། ལམ་འདི་ག་ཅི་སྦེ་ཉམས་བཅོས་མ་འབདཝ་ཨིན་ན་ཧ་གོ་མ་ཚུགས། ཉམས་བཅོས་ཀྱི་ལཱ་འབད་བ་ཅིན་ང་བཅས་ལུ་ཕན་ཐོགས་ནི་མས། མ་པ་གི་ཉམས་བཅོས་ཏེ་ནི་ལམ་འདི་ཉམས་བཅོས་འབད་དགོཔ་ཁག་ཆེ་ར་ཆེ་ཡི། རྒེད་འོག་གིས་མགྱོགས་པ་ར་ཉམས་བཅོས་འབད་འོང་མནོ་བའི་རེ་བ་ཡོད། ཏེ་རྒེད་འོག་གིས་འབད་རུང་ཉམས་བཅོས་འབད་འོང་ཟེར་སླབ་སྟེ། ནང་མུ་ནང་མེ་བཞེས་ཁ་བུ་བཞེས་བ་ཅ་གུ་ལ་ལོག་ནི་ཏེ་ཟེར་རེ་རྒྱབ་སྐྱོར། ལམ་ལེགས་ཆ་ཉེ་ལ་ལ། ལམ་འདི་ལེགས་ཤོམ་ཡོད་པ་ཅིན་སྟབས་བདེ་ནི་མས། ཨིན་རུང་ད་རེས་གནས་སྟངས་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་ནི་ལཱ་ཁག་འདུག། དཀའ་ངལ་ཆེ་ལ་ཡང་ན་མི་ལ། ཆམ་ལ་རོ་པོ་ཆེ་ལ་ངམ་སྐྱེ་ལ། རི་དེ་ལས་འདྲེན་དུ་ཟམ་གེ་ལ། ཆརཔ་རྐྱབ་པའི་སྐབས་ས་རུད་ཆད་དེ་ལམ་འདི་བསུབ་མས། དེ་འབདཝ་ལས་ས་རུད་ཆད་ནི་ཉེན་ཁ་ཡོད་པའི་ས་གོ་ནང་རྩིགཔ་རྐྱབ་དགོཔ་དང་ཡུར་བ་བསལ་དགོཔ་འདུག། དུ་ས་བ་ཀ་ཕི་ལི་ལ། ལའུ་རི་རྒཔོ་དང་འཁྲིལཝ་ད་རྒེད་འོག་བདག་སྐྱོང་གིས་སྤྱི་འོག་གི་སོ་ནམ་ཞིང་ལམ་ཚུ་བཅོ་ཁ་རྐྱབ་ནི་ལུ་གཙོ་རིམ་བཟུང་དོ་ཟེར་ཨིན་མས། ཏེ་ད་རེས་མོམ་རིང་རོལ་ནང་ན་སྤྱི་འོག་གི་ལམ་འདི་བཅོ་ཁ་རྐྱབ་པའི་སྒང་ར་ཡོད་ཟེར་ཨིནམ་ད་མཇུག་པ་ར་སྒོ་ནོར་བཟང་ཐིག་གི་སྤྱི་འོག་གི་ལམ་འདི་རྩི་ནང་བཏང་ནིའི་འཆར་གཞི་ཡོད་ཟེར་བཤད་ཅི། སྤྱི་འོག་ལྔ་འབདཝ་ད་ལུ་སྤྱི་འོག་བཞི་གི་ལམ་འདི་ག་ར་བེ་སྐོར་བཏང་བཏང་སྟེ་ཡོད་ཟེར་ཞུ་ནི། ད་ལྟོ་མཇུག་སྦེ་ནཱ་STP་པྲོ་ཇེཀཊ་ཀྱིས་སྦེ་ད་ལྟོ་མོམ་རིང་གི་ལམ་འདི་PCC་བཏང་དོ་ཟེར་ཞུ་ནི་ཨིན་ལགས། ཏེ་སོ་སོ་ད་ལྟོ་གཡུས་ཁའི་ལམ་འདི་ཚུ་ཕཱམ་རོཌ་འདི་ཚུ་འདི་ད་ལྟོ་མ་པ་ད་རེས་སྐབས་ཅིག་ཆརཔ་རྐྱབ་ཨ་ནི་སྦེ་འབདཝ་ད་ལུ་ཏེ་ལམ་ག་རི་ར་མ་ཐལ་བ་འདི་མེད་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ད་ལྟོ་STP་པྲོ་ཇེཀཊ་ཕེསི་1་དང་2་བཟོ་ཞིནམ་ལས་ཏེ་ང་བཅས་ད་རུང་ཏེ་ག་དེ་སྦེ་འབད་ན་ཨ་ནི་ཚུ་འཆར་གཞི་བརྩམ་པའི་སྒང་ར་ཡོད། དེ་ཡང་ལེགས་ཤོམ་འགྱོ་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། ཏེ་ལའུ་རི་རྒེད་འོག་ནང་སྤྱི་འོག་གི་སོ་ནམ་ཞིང་ལམ་ཚུ་བཅོ་ཁ་རྐྱབ་ཚུགས་པ་ཅིན་ཁྱིམ་གུང་པ་545་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་29གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་འོད་ཀོང་དང་དབྱིབས་ལག་སྟོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་ས་བསྐོ་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཤིང་འདོན་གྱི་མོ་རྩིས་བཏབ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་ས་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མི་རིགས་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་འགོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱྭ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་འདི་མི་སྐྱེ་བའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ ཉིན་གྲངས་25་གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པ་རའི་ཝེཊ་ལི་མི་ཊེཌ་གི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་high quality concrete mixture, specialized concrete solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་1779-0511་དང་17933580། ཡང་ཅིན་mandrelcnh2016@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95་སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22་ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་17་སི་རིས་གསར་བཏོན་འབདཝ་བཞིན་དུ་སྤྱི་ཟླ་9་པའི་སྤྱི་ཚེས་19་ལས་25་ཚུན་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tashicell.com་ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་1་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པ་རའི་ཝེཊ་ལི་མི་ཊེཌ་གི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་high quality concrete mixture, specialized concrete solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་1779-0511་དང་17933580། ཡང་ཅིན་mandrelcnh2016@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95་སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22་ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་17་སི་རིས་གསར་བཏོན་འབདཝ་བཞིན་དུ་སྤྱི་ཟླ་9་པའི་སྤྱི་ཚེས་19་ལས་25་ཚུན་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tashicell.com་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25་གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8་པའི་ཚེས་2་ལས་10་ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མི་རིགས་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་འགོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏུག་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱྭ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3་སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་6000དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་13000དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་ ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོག་ཅི་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར་ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོག་ཅི་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར་དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གི་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་ཀྱི་འོག་ལུ་ཏེ་ང་བཅས་ར་གི་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁར་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཕྱི་མི་གི་སྐུ་ན་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གི་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར་ག་ར་གིས་ཏེ་ཨིང་སྐད་ནང་འབད་བ་ཅིན་health seeking behavior ཨ་ནི་བཟུམ་སྦེ་ཏེ་བསྐྱེད་དེ་གི་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱི་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོ་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མོ་འགྱོ་བཟུམ་སྦེ། མོ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་1000་གུ་ལས་ལོ་5་གི་ནང་འཁོད་ནང་ལུ་13000། ད་ལོ་5་གི་ནང་འཁོད་ནང་ལུ་ག་དེམ་ཅིག་བྱུང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དོ་རི་རི་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO, World Health Organization, འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དོ་རི་རི་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization, འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནང་འབདཝ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་བཙུགས་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས། ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ། གཞུང་གི་ཚོགས་པ་ཅིག་ཨིན་ན་སྨོ། ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར། ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར། ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན། སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད། སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་དོན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གི་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གི་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སྨོ་ལགས། ད་ཕར་གྱི་སེམ་འདི་འབད་ནི་མེདཔ་ཅིག་ འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ནི་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་ད་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་སྟེ་གིས་སྦེ་དག་པ་ཅིག་གསུངམ་ཨིན་པས་ཟེར་ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊིམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིསི་པོནསི་ཟེར་སླབ་མས་སྨོ་ལགས། རིསི་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིསི་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊི་རིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60་bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་མྱོས་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་མྱོས་རྫས་འདི་ཨིན་ལགས། མྱོས་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གི་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་མྱོས་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་མྱོས་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་མྱོས་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ལུ་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་མྱོས་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གི་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ནེའུ་ནི་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་ཏེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་ཏེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏང་མི་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་འདི་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་ གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གི་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511 དང་17933580། ཡང་ཅིན་ mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་17སི་རིསི་གསར་བཏོན་འབདཝ་བཞིན་དུ་སྤྱི་ཟླ་9པའི་སྤྱི་ཚེས་19ལས་25ཚུན་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་རྟེན་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་རྟེན་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མི་རིགས་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་0,500དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་འགོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱྭ་བོད་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3་སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་སྒོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མེན་རི་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་འགོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱྭ་བོད་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་ འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེ་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3་སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པ་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་17སི་རིས་གསར་བཏོན་འབདཝ་བཞིན་དུ་སྤྱི་ཟླ་9པའི་སྤྱི་ཚེས་19ལས་25ཚུན་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ལས་རིམ་ནང་ལམ་སྲོལ་གྱི་དབྱེ་ཁག་ནང་ལས་འབྲུག་པའི་རྒྱལ་ཡོངས་ངོ་རྟགས་ཀྱི་སྐོར་ལས་བཟོ་ཡོད་མི་གློག་བརྙན་བྷུ་ཊཱན་བི་ལིབ་ཟེར་མི་གི་སྐད་ཡོདཔ་ཨིན་མས། སྤུ་ན་ཁ་རྫོང་ཁག་དགོན་ཤར་རྒེད་འོག་ནང་འཁོར་ལམ་གྱི་ཟུར་ཁར་གཞི་རྟེན་མཐུན་རྐྱེན་ཚུ་རྐྱབ་ནི་གི་འཆར་གཞི་དེ་ད་རེས་ས་ཆ་ཧམ་འཛུལ་དང་འབྲེལ་བའི་རྩོད་རྙོག་ཅིག་ལུ་གྱུར་ཡོདཔ་ཨིན་མས། ད་གནས་ཚུལ་ཁ་གསལ། པོར་ཅུ་གལ་ལུ་སྦེ་འགོ་འདྲེན་འཐབ་མི་རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ལས་རིམ་ནང་ཏེ་ལམ་སྲོལ་གསལ་སྟོན་གྱི་དབྱེ་ཁག་ནང་ལས་འབྲུག་པའི་རྒྱལ་ཡོངས་ངོ་རྟགས་ཀྱི་སྐོར་ལས་བཟོ་ཡོད་མི་གློག་བརྙན་བྷུ་ཊཱན་བི་ལིབ་ཟེར་མི་གི་སྐད་ཡོདཔ་ཨིན་མས། ཏེ་གློག་བརྙན་འདི་གིས་འཕྲལ་ཁམས་ཅིག་ཁར་སྤྱི་ལོ་2025འི་US་རྒྱལ་སྤྱིའི་གློག་བརྙན་ལས་རིམ་ནང་ལས་སྐད་ཡོདཔ་ཨིན་མས། གློག་བརྙན་འདི་ཡང་ལྟ་བཤལ་ལས་ཁུངས་ཀྱིས་སི་ཊུ་ཌི་ཡོ་ཀོན་ཤུ་ཟེར་མི་པར་རིས་བཟོ་བཀོད་ཀྱི་ལས་སྡེ་དང་མཉམ་འབྲེལ་འབད་དེ་བཟོ་ནུག། གློག་བརྙན་འདི་འབྲུག་པའི་རྒྱལ་ཡོངས་ངོ་རྟགས་ཀྱི་ཆ་ཤས་ལས་རིམ་ཅིག་སྦེ་བཟོ་སྟེ་སྤྱི་ལོ་2022ལུ་སྒོ་འབྱེད་འབད་ནུག། གློག་བརྙན་འདི་གངས་སྟོད་དང་བུམ་ཐང་ལུ་བཟོ་སྐྲུན་འབད་ཡོདཔ་ད་འདི་ནང་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་དང་ལམ་སྲོལ་ཚུ་གསལ་སྟོན་འབདཝ་ཨིན་མས། གློག་བརྙན་དུས་སྟོན་ལས་རིམ་འདི་ནང་འཛམ་གླིང་རྒྱལ་ཁབ་ཁག་ལས་ལྟ་བཤལ་དང་འབྲེལ་བའི་གློག་བརྙན་20ལྷགཔ་ཅིག་གིས་གློག་བརྙན་དྲག་ཤོས་ཀྱི་ངོས་འཛིན་ཐོབ་ནུག། ལྟ་བཤལ་ལས་ཁུངས་དང་འཁྲིལཝ་ད་དེ་བཟུམ་མའི་ངོས་འཛིན་ཐོབ་མི་དེ་གིས་འཛམ་གླིང་ནང་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དགའ་ཤོས་ཅིག་སྦེ་མིང་གཏམ་ཐོབ་ཚུགས་ཟེར་བཤད་ཅི། བྷུ་ཊཱན་བི་ལིབ་ཟེར་བའི་དུས་ཐུང་གི་གློག་བརྙན་འདི་རྒྱལ་སྤྱི་གི་གནས་རིམ་ནང་ལུ་རྟགས་མ་ཐོབ་མི་འདི་ང་བཅས་ག་ར་སེམས་ལུ་དགའ་བ་དང་དཔའ་ཉམས་སྦོམ་སྦེ་ར་བྱུང་སྟེ་ཨ་ནི་གློག་བརྙན་འདི་རྒྱལ་སྤྱི་གི་མི་གིས་བལྟ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་ལྟ་བཤལ་མངམ་སྦེ་འོང་ནི་གི་གོ་སྐབས་འདུག། དེ་ལས་ད་ལས་ཕར་ར་འབད་རུང་ང་བཅས་ཨ་ནི་བཟུམ་གྱི་རྟགས་མ་ཐོབ་ནི་གི་དོན་ལུ་ལཱ་རྩ་འགེངས་ཏེ་འབད་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ངོས་འཛིན་འདི་ལས་བརྟེན་རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ཚོགས་པའི་ནང་འབྲུག་རྒྱལ་ཁབ་ཀྱི་གནས་རིམ་མཐོ་སུ་འགྱོ་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། གློག་བརྙན་འདི་ད་རེས་རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ཚོགས་པའི་ནང་གནས་རིམ་ལྔ་པའི་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཀྲོང་གསར་རྫོང་ཁག་ནོར་བུ་སྟོང་གསུམ་སྤྱི་འདེམས་ཁོངས་ནང་རྒྱལ་ཡོངས་ཚོགས་སྡེའི་འཐུས་མི་བཙག་འཐུ་ནང་ལས་ཏེ་མི་སེར་དམངས་གཙོ་ཚོགས་པའི་འདེམས་ངོ་དེ་བཙག་འཐུ་གྲུབ་པའི་ཤུལ་མ་ད་རེས་གཞུང་སྐྱོང་གི་འཐུས་མི་དེ་ཡར་སེང་སོང་ཡོདཔ་ཨིན་མས། དེ་ཡང་རྒྱལ་ཡོངས་ཚོགས་འདུ་ནང་འདེམས་ཁྲི་47ཡོད་ས་ལས་ཏེ་གཞུང་སྐྱོང་གི་འཐུས་མི་31ཡོདཔ་ཨིན་མས། ཕུན་ཚོགས་དོན་གྲུབ་ཀྱིས་སྤྱི་ཚོགས་ཀྱི་འཐུས་མི་གི་འགན་ཁུར་འདི་གཞུང་འབྲེལ་དུ་ད་རེས་ལས་འབག་ནི་འགོ་བཙུགས་མི་དང་བསྟུན་སྐབས་གནས་དང་དཔང་རྟགས་ཚུ་ཞུ་ནུག། དེ་གི་ཤུལ་ལས་ཁོ་གིས་ཁྲིམས་སྤྱི་བློན་པོ་གི་སྐུ་མདུན་ལུ་སྦེ་གོ་གནས་ཀྱི་དམ་བཅའ་ཕུལ་ནུག། ཏེ་སྐྱེས་ལོ་40ལང་མི་ཕུན་ཚོགས་དོན་གྲུབ་ཀྱིས་འཕྲལ་ཁམས་ཅིག་ཁར་འགོ་འདྲེན་འཐབ་མི་དུས་མིན་བཙག་འཐུ་ནང་མི་སེར་དམངས་གཙོའི་ཚོགས་པའི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྒེར་གྱི་ལས་སྡེ་ནང་ཕྱག་ཞུ་ནུག། ཁོ་ལུ་རྒྱལ་ཐོག་ཚོང་རིག་མཐོ་རིམ་སློབ་གྲྭ་ནང་ལས་དངུལ་འབྲེལ་གྱི་ཚོང་འབྲེལ་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཏེ་ཁོ་གིས་སྤྱི་ལོ་2018ལུ་མི་སེར་དམངས་གཙོའི་ཚོགས་པ་ནང་མ་འཛུལ་བའི་ཧེ་མ་ཀྲོང་གསར་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་ནང་ཡན་ལག་འཛིན་སྐྱོང་པ་སྦེ་ཕྱག་ཞུ་ནུག། རྒྱལ་ཁབ་གཅིག་དང་མི་སེར་གཅིག་ཟེར་བའི་གི་གཞི་རྩ་འདི་གུ་གནས་ཏེ་གི་སྦེ་འདེམས་ཁོངས་གཅིག་དང་མི་སེར་གཅིག་ཟེར་ཏེ་གི་སྦེ་ནཱ་ལས་ཕར་ག་ར་ཨིན་རུང་ང་བཅས་ར་རྟེན་འབྲེལ་གྱི་རྒྱབ་སྐྱོར་པ་ཨིན་རུང་འདྲ་དམངས་གཙོ་ཚོགས་པའི་གི་རྒྱབ་སྐྱོར་པ་ཨིན་རུང་འདྲ་ག་ར་ལུ་ཏེ་ཆགས་སྡང་ཕྱོགས་རིས་མེད་པར་ཉེ་རིང་མ་ཕྱེ་བར་དྲང་བདེན་དང་འདྲ་མཉམ་གྱི་སྒོ་ལས་ཕྱག་ཕྱིད་ཞབས་ཏོག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ང་ར་གི་ཁ་ཐུག་ལས་ཏེ་མི་སེར་ཆ་ཁྱབ་ལུ་ནོར་བུ་སྟོང་གསུམ་སྤྱི་འདེམས་ཁོངས་ཀྱི་མི་སེར་གྱི་ཁེ་ཕན་ལུ་དམིགས་ཏེ་གི་སྦེ་ལཱ་ག་ཅི་ར་འབད་དེ་གི་སྦེ་ཟེར་ཅི་རུང་ར་གཙོ་རིམ་འདི་ཏེ་སྒྲིག་སྟེ་གི་སྦེ་ཁོང་ལུ་དམིགས་པ་བསྐྱེད་དེ་གི་སྦེ་ཁོང་ལུ་ཕན་ཐབས་འབྱུང་ཐབས་ཀྱི་དོན་ལུ་ཁོང་ལུ་ཏེ་འཚོ་བའི་གི་གནས་སྟངས་ལེགས་བཅོས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་འབྲེལ་ཏེ་གི་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་སྒྲུབ་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ཨིན་ལགས། ཏེ་ཁོ་གིས་ཧེ་མའི་ཟླཝ་ནང་བཙག་འཐུའི་བསྐུལ་བསྒྲགས་འབད་བའི་སྐབས་སོ་ནམ་ཞིང་ལམ་ཚུ་ཡར་དྲག་བཏང་ནི་སྦེ་ཁས་བླངས་འབད་ཡོདཔ་ཨིན། ང་བཅས་ཝེ་ལིང་ལས་འགོ་བཙུགས་ཏེ་གི་སྦེ་མ་དེ་ཕུ་ཚུན་ཀི་ལོ་མི་ཊར་28ལྷགཔ་ཅིག། ལྗོངས་མདའ་བའི་གཡུས་ཀྱི་མཇུག་ལས་འགོ་བཙུགས་ཏེ་གི་སྦེ་བེམ་ཇི་རྒེད་འོག་ལྟེ་བ་ཚུན་ཀི་ལོ་མི་ཊར་7ལྷགཔ་ཅིག། དེ་ཚུ་བཙུགས་གནང་བཏང་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་སྤང་དང་བེམ་ཇི་ཀ་བ་དར་བ་སིམ་ཕུ་དང་ཐང་ཡུལ་ལྕེ་ལ་དྲན་ཤིང་སྟངས་སྲིད་ཇི་གི་སྤྱི་འོག་གི་ལམ་ཚུ་བཙུགས་སྦེ་སྐོར་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། མ་གཞི་ཁོ་གི་ཁ་ཐུག་ལས་ཁས་བླངས་འདི་འབད་ཡོད་རུང་གཞུང་གི་གནས་ཡུན་འདི་ལོ་3ལྷགཔ་ཅིག་ལས་བརྒལ་མེདཔ་ལས་ཀྲོང་གསར་གྱི་ལམ་འདི་གཙོ་རིམ་གྱི་གྲངས་སུ་ཚུད་འོང་ག་མི་ཚུད་ག་འདི་དུས་ཚོད་དང་འཁྲིལ་ཏེ་ཧ་གོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སྤུ་ན་ཁ་རྫོང་ཁག་དགོན་ཤར་རྒེད་འོག་ནང་འཁོར་ལམ་གྱི་ཟུར་བཀག་གཞི་རྟེན་མཐུན་རྐྱེན་ཚུ་རྐྱབ་ནི་གི་འཆར་གཞི་དེ་ཏེ་ད་རེས་ས་ཆ་ཧམ་འཛུལ་དང་འབྲེལ་བའི་རྩོད་རྙོག་ཅིག་ལུ་བཅུག་ཡོདཔ་ཨིན་མས། དེ་ཡང་ནང་སྲིད་ཀྱིས་ཉོ་མི་དེ་ཏེ་ས་ཆ་ཌེ་སི་མཱལ་ཕྱེད་དང་གསུམ་ལས་བརྒལ་མ་བྱིན་རུང་ཨེ་ཀར་གཉིས་ལྷགཔ་ཅིག་ཏེ་གླ་སྤྱོད་ཁར་བྱིན་ཡོད་མི་ལུ་བརྟེན་ཏེ་ཨིན་མས། ཏེ་དེ་གིས་སྦེ་ལམ་ལུགས་ལུ་མ་གནས་མི་དང་ཏེ་འགན་འཁྲི་གི་ཐད་ཁར་ལུ་དྲི་བ་ཚུ་བཀོདཔ་ཨིན་མས། ཏེ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྫོང་ཁག་ས་ཆ་སྡེ་ཚན་ལུ་ཏེ་རྩོད་གཞི་དེ་བདེན་དཔྱད་འབད་དེ་སྙན་ཞུ་ཁ་གསལ་ཅིག་ཕུལ་དགོ་པའི་བཀོད་རྒྱ་བྱིན་ཏེ་འདུག། འབྲུག་ལྟ་བཤལ་ཚོགས་སྡེ་གིས་གྲོས་འཆར་བཀོད་མི་དང་བསྟུན་སྤྱི་ལོ་2021སྤྱི་ཟླ་བཞི་པའི་ནང་སྤུ་ན་ཁ་རྫོང་ཁག་བདག་སྐྱོང་གིས་ས་གནས་ཡར་རྒྱས་མར་རྒྱས་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་ནི་གི་དོན་ལས་ནགས་ཚལ་གྱི་ཉོག་མེད་གནང་བ་ལེན་ནུག། ཏེ་ལས་འགུལ་འདི་ཡང་ནད་གཞི་ཀོ་བིཌ་19གི་ཐོ་ཕོག་མི་ཚུ་ལུ་ལཱ་གཡོག་གི་གོ་སྐབས་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། དེ་གིས་སྦེ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་གའི་རུས་ཆེན་ནང་གླིང་འཛིན་ཡིག་ཚང་གིས་གཞུང་ས་ཌེ་སི་མཱལ་ཕྱེད་དང་གསུམ་གྱི་ཉོག་མེད་གནང་བ་བྱིན་ནུག། ཏེ་ས་ཆ་དེ་ཡང་ཆབ་གསང་གསུམ་དང་བདག་འཛིན་འཐབ་མི་གི་སྡོད་ཁྱིམ་དང་སྦྲགས་ཏེ་ཚོང་ཁང་ཅིག་རྐྱབ་ནི་གི་དོན་ལུ་ཨིན་མས། ཨིན་རུང་སྤྱི་ལོ་2022སྤྱི་ཟླ་ལྔ་པའི་ནང་རྒེད་འོག་བདག་སྐྱོང་གིས་སྒེར་གྱི་ལས་སྡེ་ཅིག་ལུ་ས་ཆ་ཨེ་ཀར་གཉིས་ལྷགཔ་ཅིག་ལོ་21གི་དོན་ལས་ཏི་རུ་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་སྦེ་གླ་སྤྱོད་ཁར་བྱིན་ཡོདཔ་ཨིན་མས། ཏེ་གླིང་ག་གི་འགོ་དཔོན་ཚུ་གིས་ལམ་ལུགས་ལུ་གནས་ཏེ་ཡོད་ག་མེད་ག་གི་ལྟ་རྟོག་འབད་བའི་སྐབས་རྒེད་འོག་བདག་སྐྱོང་གིས་ས་ཆ་བཀོལ་སྤྱོད་ཀྱི་ཆོག་ཐམ་དེ་གནང་བ་བྱིན་མི་ལས་ལྷག་སྟེ་ཐོབ་སྟེ་ཡོདཔ་སྦེ་མཐོང་ནུག། དེ་གིས་སྦེ་གླིང་ག་དེ་གི་གནད་དོན་དེ་རྫོང་ཁག་བདག་སྐྱོང་དང་རྒྱལ་ཡོངས་ས་ཆ་ལྷན་ཚོགས་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་སྙན་ཞུ་འབད་ནུག། ཏེ་འབྲུག་རྒྱང་བསྒྲགས་ཀྱིས་རྫོང་ཁག་བདག་སྐྱོང་གི་ཧོངས་ལས་རྒྱལ་ཡོངས་ས་ཆ་ལྷན་ཚོགས་ལུ་ཁོང་གི་ཁ་ཐུག་ལས་སྒེར་གྱི་ལས་སྡེ་ལུ་ས་ཆ་གླ་སྤྱོད་ཁར་བྱིན་མི་དེ་ས་ཆ་གླ་སྤྱོད་ཀྱི་བཅའ་ཡིག་དང་སྒྲིག་གཞི་2018ཅན་མ་ལས་འགལ་བ་ཡོདཔ་སྦེ་ངོས་ལེན་འབད་དེ་ཡོད་ཟེར་ཧ་གོ་ཡོདཔ་ཨིན། ཨིན་རུང་བདག་སྐྱོང་དེ་དང་འཁྲིལཝ་ད་སྒེར་གྱི་ལས་སྡེ་དེ་གིས་མགྲོན་ཁྱིམ་དང་གཞན་མི་མཐུན་རྐྱེན་ཚུ་རྐྱབ་ནི་གི་དོན་ལས་འགྲོ་སོང་སྦོམ་སྦེ་ར་བཏང་ནུག་ཟེར་ཨིན་མས། ཏེ་ས་ཆ་བཀོལ་སྤྱོད་ལག་ཁྱེར་གྱི་བཅའ་ཡིག་དང་སྒྲིག་གཞི་2023ཅན་མ་དང་འཁྲིལཝ་ད་ས་ཆ་བཀོལ་སྤྱོད་ཀྱི་དོན་ལུ་བྱིན་མི་གཞུང་ས་ཚུ་ལྷན་ཐབས་དུམ་གྲ་རེ་གི་དོན་ལུ་མ་གཏོགས་གང་ཟག་གསུམ་པ་ལུ་གླ་སྤྱོད་ཁར་བྱིན་མི་ཆོག་ཟེར་ཨིན་མས། རྫོང་ཁག་བདག་སྐྱོང་གིས་བཀོད་མི་ནང་ད་རེས་རྩོད་གཞི་དེ་བསྐྱར་ཞིབ་འབད་བའི་སྒང་ར་ཡོད་ཟེར་ཨིན་མས། ཨིན་རུང་རྒེད་འོག་བདག་སྐྱོང་དང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གི་ཁ་ཐུག་ལས་ག་ནི་ཡང་སླབ་མ་བཏུབ་ཨིན། དེ་དང་གཅིག་ཁར་སྒེར་གྱི་ལས་སྡེ་ཇོ་བདག་གིས་འབད་བ་ཅིན་ཁོ་གི་ཁ་ཐུག་ལས་རྒེད་འོག་གི་གྲོས་ཆོད་ལུ་གནས་ཡོདཔ་མ་ཚད་གླ་སྤྱོད་ཀྱི་འཐུས་ཚུ་ཡང་སྤྲོད་དེ་ར་ཡོད་ཟེར་བཤད་ཅི། ཨིན་རུང་རྩོད་གཞི་དེ་མཇུག་མ་བསྡུ་བར་ཡོད་པའི་ཁར་ས་ཆ་ཌེ་སི་མཱལ་ཕྱེད་དང་གསུམ་གནང་བ་བྱིན་མི་དེ་ཨེ་ཀར་གཉིས་ལྷགཔ་ཅིག་ལུ་ག་དེ་སྦེ་འགྱུར་ཡོདཔ་ཨིན་ན་གི་ཐད་ཁར་ཡང་ཧ་གོ་མ་ཚུགས་པར་འདུག། དེ་གིས་སྦེ་རྩོད་གཞི་དེ་མཇུག་མ་བསྡུ་ཚུན་ཚོད་འགན་འཁྲི་དང་ལམ་ལུགས་ལས་འགལ་མི་གི་དྲི་བ་དེ་དེ་སྦེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་མཐའ་ཟུར་ཅིག་ཨིན་མི་བསམ་གྲུབ་ལྗོངས་མཁར་ལའུ་རི་རྒེད་འོག་ནང་ཏེ་སྤྱི་འོག་གི་སོ་ནམ་ཞིང་ལམ་ཚུ་འགོ་དང་པ་སྤྱི་ལོ་2015ལུ་བསལ་ནུག། ཏེ་ལམ་འདི་བསལ་ཚར་བའི་ཤུལ་ལུ་རྒེད་འོག་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན་མས། ཨིན་རུང་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོདཔ་ལས་ཏེ་འགྲོ་འགྲུལ་འཐབ་པའི་སྐབས་ལུ་ཉེན་སྲུང་མིན་ནུག་ཟེར་བཤད་ཅི། ལའུ་རི་རྒེད་འོག་གི་དགའ་བའི་གླིང་གཡུས་ཚན་ཁ་ཐུག་འགྱོ་སའི་ལམ་འདི་ད་རེས་ག་ར་ཧ་ཀ་ཧོ་ཀ་གིས་གང་སྟེ་འདུག། དེ་བཟུམ་སྦེ་རི་ནང་དང་འོང་ཐི་དེ་ལས་སེ་ཟེར་ལུ་འགྱོ་སའི་སོ་ནམ་ཞིང་བདག་འདི་རྩིགཔ་ལེགས་ཤོམ་སྦེ་མ་རྐྱབ་ཨིནམ་ད་ཡུར་བ་ཡང་ལེགས་ཤོམ་སྦེ་མ་བཟང་པར་ཡོདཔ་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་ཐོན་སྐྱེད་ཚུ་ཁྲོམ་ཁར་བཙོང་པར་འབག་ནི་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ལམ་འདི་ཡོདཔ་མ་ད་ལུ་མ་པ་གི་ལོག་ནི། ང་བཅས་ཀྱིས་རྒེད་འོག་བདག་སྐྱོང་ལུ་ལམ་འདི་བཅོ་ཁ་རྐྱབ་དགོ་པའི་ཞུ་བ་འབད་ཡི། ཏེ་ལམ་འདི་མེདཔ་ཐལ་ཡོདཔ་ལས་ཕར་ཚུར་འགྱོ་དགོཔ་ཐོན་པའི་སྐབས་དཀའ་ངལ་འདུག། ལམ་འདི་ག་ཅི་སྦེ་ཉམས་བཅོས་མ་འབདཝ་ཨིན་ན་ཧ་གོ་མ་ཚུགས། ཉམས་བཅོས་ཀྱི་ལཱ་འབད་བ་ཅིན་ང་བཅས་ལུ་ཕན་ཐོགས་ནི་མས། མ་པ་གི་ཉམས་བཅོས་ཏེ་ནི་ཕི་ལམ་འདི་ཉམས་བཅོས་འབད་དགོཔ་ཁག་ཆེ་ར་ཆེ། རྒེད་འོག་གིས་མགྱོགས་པ་ར་ཉམས་བཅོས་འབད་འོང་མནོ་བའི་རེ་བ་ཡོད། ཏེ་རྒེད་འོག་གིས་འབད་རུང་ཉམས་བཅོས་འབད་འོང་ཟེར་སླབ་སྟེ། ནང་མུ་ནང་མི་ཞེ་ཁ་བུ་ཞེ་བ་ཅ་གོ་ལ་ལོག་ནི་དེ་ཟེར་རེ་རྒྱབ་སྐྱོར། ལམ་ལེགས་ཆ་ནི་ལ་ལ། ལམ་འདི་ལེགས་ཤོམ་ཡོད་པ་ཅིན་སྟབས་བདེ་ནི་མས། ཨིན་རུང་ད་རེས་གནས་སྟངས་སྐྱོ་དྲགས་སྦེ་ཡོདཔ་ལས་འགྲོ་འགྲུལ་འཐབ་ནི་ལཱ་ཁག་འདུག། དཀའ་ངལ་ཆེ་ལི་ཡང་ན་མི་ལ། ཆམ་ལ་རོ་པུན་ཆེ་ལམ་ངམ་སྐྱེ་ལ། རི་དི་ལི་དྲན་དུ་ཟམ་གེ་ལ། ཆརཔ་རྐྱབ་པའི་སྐབས་ས་རུད་ཆད་དེ་ལམ་འདི་བསུབ་མས། དེ་འབདཝ་ལས་ས་རུད་ཆད་ནི་ཉེན་ཁ་ཡོད་པའི་ས་གོ་ནང་རྩིགཔ་རྐྱབ་དགོཔ་དང་ཡུར་བ་བསལ་དགོཔ་འདུག། དུ་ས་བ་ཀ་ཕི་ལི་ལ། ལའུ་རི་རྒཔོ་དང་འཁྲིལཝ་ད་རྒེད་འོག་བདག་སྐྱོང་གིས་སྤྱི་འོག་གི་སོ་ནམ་ཞིང་ལམ་ཚུ་བཅོ་ཁ་རྐྱབ་ནི་ལུ་གཙོ་རིམ་བཟུང་དོ་ཟེར་ཨིན་མས། ཏེ་ད་རེས་མོམ་རིང་རི་ནང་ན་སྤྱི་འོག་གི་ལམ་འདི་བཅོ་ཁ་རྐྱབ་པའི་སྒང་ར་ཡོད་ཟེར་ཨིནམ་ད་མཇུག་པ་ར་སྒོ་ནོར་བཟང་ཐིག་གི་སྤྱི་འོག་གི་ལམ་འདི་རྩི་ནང་བཏང་ནིའི་འཆར་གཞི་ཡོད་ཟེར་བཤད་ཅི། སྤྱི་འོག་ལྔ་འབདཝ་ད་ལུ་སྤྱི་འོག་བཞི་གི་ལམ་འདི་ག་ར་བེསི་ཀོཊ་བཏང་བཏང་སྟེ་ཡོད་ཟེར་ཞུ་ནི། ད་ལྟོ་མཇུག་སྦེ་ནཱ་ཨེསི་ཊི་བི་པྲོ་ཇེཀཊ་གིས་སྦེ་ད་ལྟོ་མོམ་རིང་གི་ལམ་འདི་པི་སི་སི་བཏང་དོ་ཟེར་ཞུ་ནི་ཨིན་ལགས། ཏེ་སོ་སོ་ད་ལྟོ་གཡུས་ཁའི་ལམ་འདི་ཚུ་ཕཱམ་རོཌ་འདི་ཚུ་འདི་ད་ལྟོ་མ་པ་ད་རེས་སྐབས་ཅིག་ཆརཔ་རྐྱབ་ཨ་ནི་སྦེ་འབདཝ་ད་ལུ་ཏེ་ལམ་ག་རི་ར་མ་ཐལ་བ་འདི་མེད་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ད་ལྟོ་ཨེསི་ཊི་བི་པྲོ་ཇེཀཊ་ ཕེསི་ཝན་དང་ཊུ་བཟོ་ཞིནམ་ལས་ཏེ་ང་བཅས་ད་རུང་ཏེ་ག་དེ་སྦེ་འབད་ན་ཨ་ནི་ཚུ་འཆར་གཞི་བརྩམ་པའི་སྒང་ར་ཡོད། དེ་ཡང་ལེགས་ཤོམ་འགྱོ་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། ཏེ་ལའུ་རི་རྒེད་འོག་ནང་སྤྱི་འོག་གི་སོ་ནམ་ཞིང་ལམ་ཚུ་བཅོ་ཁ་རྐྱབ་ཚུགས་པ་ཅིན་ཁྱིམ་གུང་པ་545་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ལས་རིམ་ནང་ལུ་ཏེ་ལམ་སྲོལ་གྱི་དབྱེ་ཁག་ནང་ལས་གྲུབ་པའི་རྒྱལ་ཡོངས་ངོ་རྟགས་ཚུ་གི་སྐོར་ལས་བཟོ་ཡོད་མི་གློག་བརྙན་བྷུ་ཊཱན་བི་ལིབས་ཟེར་མི་གི་རྒྱལ་ཡོདཔ་ཨིན་མས། སྤུ་ན་ཁ་རྫོང་ཁག་དགོན་ཤར་རྒེད་འོག་ནང་འཁོར་ལམ་གྱི་ཟུར་ཁར་གཞི་རྟེན་མཐུན་རྐྱེན་ཚུ་རྐྱབ་ནི་གི་འཆར་གཞི་དེ་ད་རེས་ས་ཆ་ཧམ་འཛུལ་དང་འབྲེལ་བའི་རྩོད་རྙོགས་ཅིག་ལུ་གྱུར་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་སྦུག་འདི་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་བདུན་པའི་29་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་གཡུ་ཁོང་དང་དབུས་ལག་སྟོང་ཕོགཔ་ལས་ལོ་ལྟར་དུས་ཀྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་གཤིན་དོན་གྱི་མོ་རྩིས་བལྟ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ཏེ་དུས་རྒྱུན་གྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་བརྒྱད་པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མེ་རི་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344 དང་77745233 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱྭ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3་སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བ་མཇལ་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་ཡང་ན་17752368 ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏུག་འབད་མི་དེ་གིས་འབྲེལ་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511 དང་17933580། ཡང་ཅིན་ mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་17སི་རིས་གསར་བཏོན་འབདཝ་བཞིན་དུ་སྤྱི་ཟླ་9པའི་སྤྱི་ཚེས་19ལས་25ཚུན་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་དོན་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པ་རའི་ཝེཊ་ལི་མི་ཊེཌ་གིས་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་ mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་17སི་རིས་གསར་བཏོན་འབདཝ་བཞིན་དུ་སྤྱི་ཟླ་དགུ་པའི་སྤྱི་ཚེས་19ལས་25ཚུན་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་བརྒྱད་པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲུག་ལས་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མི་རིགས་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་ 15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་འགོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་དགུ་པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱྭ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3་སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་དྲག་ཤོས་ཀྱི་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13 པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་བརྙས་བཅོས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་བརྙས་བཅོས་ཀྱི་སྐོར་ལས་ གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ་ལ་ལུ་གིས་མར་ཨིན་ལོ་ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་དངོས་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གིས་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་དཔེར་ན་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་མས། དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། ཧེ་མ་བཟུམ་ཅིག་དཔེ་སྦེ་ཞུ་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དེ་འཕྲོ་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དེ་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དེ་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དེ་འཕྲོ་ལས་ར་སྙན་ཞུ་འདི་དེ་འཕྲོ་ལས་ར་ང་བཅས་ལུ་ཐོབ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་བསྐྱེད་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འོང་། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡུདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡུདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་འདུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་འདུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུ་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལས་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་ཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མེདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1 is to 200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས་ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨུ་ཡན་ལོ་ཟེར་མི་འདི་ཚུ་མི་བུ་དོ་གཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཅིག་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་ར་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེའོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའི་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ། ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་ལུ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO གིས་རེ་ཀོག་ནའིཛ་ཨིན་སི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་HA འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངམ་ཨིན་པས་ལགས། འཛམ་གླིང་ར་ད་ལྟོ་ཙམ་ཅིག་གཉིད་སོངམ་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་ད་དེ་སྦེ་ར་སེམས་སྐྱོ་མི་ལོ་ཧ་གེ་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་ འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འགྱོཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ལགས། ལ་ལུ་ཅ་ལ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནང་འོང་ནི་མས། ཁྲེ་ཁྲེ་ནང་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའེ་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ལགས། མ་པ་ལས་ར་ཅ་ལ་ཆོས་ལོག་ཐལ་མི་ཨ་ནི་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའེ་ཁྱད་མེད་སྨ་རེ། བཏུབ། ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ཏེ་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའེ་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའེ་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཁོ་བློ་ཡང་མ་སླབ། ཁུ་སིམ་སིམ་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའེ་ཨ་ནཱ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གི་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ཏེ་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས། ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ལྡན་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20ནང་ལགས། རྒེད་འོག་205ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཝའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གེ་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མས་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལས་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་བཅད་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཝའི་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཝའི་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གི་འབྱུང་མི་གི་སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གི་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ། སྨོ་ལགས། ཏེ་ཨ་ནེ་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐད་ཀར་ལས་ཕར་ངོ་ཚ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་གཅིག་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐད་ཀར་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་བ་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོད་པས། ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོད་པས། འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡར་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚད་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མེའོ་ང་དང་མེའོ་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མེའོ་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མེའོ་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་ར་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ཕྱག་ལཱ་རེ་འབད་ཨ་ནི་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མེའོ་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་སྦེ་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་འབད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རེས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services། ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལུ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རེས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མ་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ཨོ་ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་སྦོ་ཏོ་རེ་སོར་བ་ཅིན་སྦོ་ཏོ་རེ་འདི་ར་སྡོད་འོང་ལགས། ཨོ་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་སྦོ་ཏོ་རེ་སོར་བ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག། ཨོ་འགྱོ་ཤིག། གདོང་ཁར་ཐོན་ཤིག་ཟེར། ཨོ་ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་ཆོག། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གྱིས་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་1779°5111དང་17933580། ཡང་ཅིན་ mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་17སི་རིས་གསར་བཏོན་འབདཝ་བཞིན་དུ་སྤྱི་ཟླ་9པའི་སྤྱི་ཚེས་19ལས་25ཚུན་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མི་རིགས་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་འགོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱྭ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། ད་ཨམ་པ་ར་གནས་ཚུལ་གཙོ་དོན། འབྲུག་ལུ་རྩ་ཁམས་དང་འབྲེལ་བའི་གཤག་བཅོས་འབད་ནིའི་གཙོ་བོའི་ཞབས་ཏོག་དེ་ཡར་དྲག་འགྱོ་ཡོདཔ་ཨིན་མས། རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ལས་རིམ་ནང་ལམ་སྲོལ་གྱི་དབྱར་ཁ་ནང་ལས་འབྲུག་པའི་རྒྱལ་ཡོངས་ངོ་རྟགས་ཀྱི་སྐོར་ལས་བཟོ་ཡོད་མི་གློག་བརྙན་བྷུ་ཊཱན་བི་ལིབ་ཟེར་མི་གི་བཀལ་ཡོདཔ་ཨིན་མས། སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ནང་འཁོར་ལམ་གྱི་ཟུར་ཁར་གཞི་རྟེན་མཐུན་རྐྱེན་ཚུ་རྐྱབ་ནིའི་འཆར་གཞི་དེ་ཏེ་ད་རེས་ས་ཆ་ཧམ་འཛུལ་དང་འབྲེལ་བའི་གི་རྩོད་རྙོག་ཅིག་ལུ་གྱུར་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་ལུ་རྩ་ཁམས་དང་འབྲེལ་བའི་གཤག་བཅོས་འབད་ནིའི་གསོ་བའི་ཞབས་ཏོག་དེ་ཏེ་ལོ་བཞི་དེ་ཅིག་གི་ཧེ་མ་གཅིག་རྐྱངམ་གཅིག་ལས་བརྒལ་མེད་རུང་ཏེ་ད་རེས་བརྒྱད་གཞི་བཙུགས་འབད་ཡོདཔ་ཨིན་མས། ཏེ་རྩ་ཁམས་ཀྱི་གཤག་བཅོས་འདི་ཡང་ཀླདཔ་དང་སྒལ་ཚིགས་དེ་ལས་གཟེར་ནད་དང་ཏེ་རྒས་ནད་དེ་བཟུམ་སྦེ་གློ་བུར་གྱི་རྐྱེན་ངན་ཚུ་གི་དོན་ལུ་འབདཝ་ཨིན་མས། ཏེ་དེ་བཟུམ་མའི་གི་ཞབས་ཏོག་ཡར་དྲག་བཏང་མི་འདི་གིས་ནདཔ་ཚུ་རྒྱལ་ཁབ་ནང་ར་དུས་ཚོད་ཁར་སྨན་བཅོས་འདི་ཚུ་ཐོབ་ཚུགས་དོ་ཡོདཔ་མ་ཚད་ཏེ་གཞུང་གི་མ་དངུལ་ལས་ས་ཡ་ལས་བཅད་དེ་སལ་ཚུགས་ཏེ་འདུག། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྩ་ཁམས་ཀྱི་གཤག་བཅོས་འབད་མི་དྲུང་འཚོ་ཅིག་བསོད་ནམས་རྒྱ་མཚོ་ཨིན་མས། ཏེ་སྤྱི་ལོ་2021ལས་དུས་ཅི་སྤྱི་ཟླ་7པ་ཚུན་འབྲུག་ལུ་རྩ་ཁམས་ཀྱི་གཤག་བཅོས་1700མ་ལངམ་ཅིག་འབད་ཡོདཔ་སྦེ་བཤད་ཅི། དེ་བཟུམ་སྦེ་གསོ་བའི་ཞབས་ཏོག་གཞི་བཙུགས་འབད་མི་དེ་གིས་ནདཔ་ཚུ་ཕྱི་ཁར་སྨན་བཅོས་འབད་བར་འགྱོ་མ་དགོ་པར་ཟད་འགྲོ་སལ་ཚུགས་ཏེ་ཡོདཔ་མ་ཚད་ལོ་བཞི་གི་རིང་གཞུང་གི་མ་དངུལ་ཡང་ས་ཡ་850མ་ལངམ་ཅིག་སལ་ཚུགས་ཏེ་འདུག། རྒྱལ་ཁབ་ནང་ནི་ཀླདཔ་གི་གཤག་བཅོས་ཁོ་གིས་ང་བཅས་སར་བིསི་སླབ་པ་ཅིན་ད་གཅིག་ནང་ལས་ད་བདུན་གསརཔ་འགོ་བཙུགས་མི་ནང་ལས་ལགས། ཨ་ནི་ག་ཅི་དེ་ཕན་ཐོགས་ཡི་སླབ་པ་ཅིན་ང་བཅས་ཀྱི་འགོ་དང་པ་ར་དེ་ང་བཅས་ནདཔ་ཚུ་ལགས། ནདཔ་ཚུ་ཕྱི་ཁར་འགྱོ་མ་དགོ། ཕྱི་རྒྱལ་ཁབ་ནང་འགྱོ་མ་དགོ་པར་ཀླདཔ་གི་ནད་གཞི་ག་བཟུམ་སྦེ་ཡོད་དེ་འབད་རུང་ར་ཨ་ནི་ང་བཅས་ཀྱི་ནི་སར་བིསི་བདུན་ཨིན་མི་ནང་ལགས། ཨ་ནཱ་ལས་ག་ཅི་ནང་ཕོག་སྟེ་འབད་རུང་དེ་འཕྲལ་ལས་ནཱ་སྨན་ཁང་ནང་འོང་སྟེ་ང་དེ་འཕྲལ་ནཱ་གཤག་བཅོས་འབད་དེ་དྲག་ཚུགས་མི་དེ་ཨ་ནི་ནདཔ་གི་ནང་ཕན་ཐོགས་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་རྩ་ཁམས་ཀྱི་གཤག་བཅོས་མ་འདྲཝ་དགུ་གི་ཞབས་ཏོག་བྱིན་དོ་ཡོདཔ་སྦེ་བཤད་ཅི། ཨིན་རུང་ད་རེས་རྒྱལ་ཁབ་ནང་དམིགས་བསལ་གྱི་ཀླདཔ་གཤག་བཅོས་འབད་ནིའི་ཞབས་ཏོག་ཅིག་རྐྱངམ་ཅིག་མེདཔ་ཨིན་མས། ཏེ་གཤག་བཅོས་དེ་ཡང་རྒྱལ་ཁབ་ནང་གཞི་བཙུགས་འབད་ཚུགས་པ་ཅིན་གཟེར་ནད་ཐོབ་མི་ཚུ་དེ་འཕྲོ་ལས་གཤག་བཅོས་འབད་ཚུགས་ནི་ཨིན་མས། དེ་འབདཝ་ལས་གཟེར་ནད་ཐོབ་མི་ཚུ་དབང་པོ་སྐྱོན་ཅན་འགྱོ་ནི་དང་ཤི་རྐྱེན་འབྱུང་ནི་ལས་བཀག་ཚུགས་ནི་ཨིནམ་ལས་རྒྱལ་ཁབ་ནང་གསོ་བའི་ཞབས་ཏོག་ཡར་དྲག་བཏང་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིནམ་སྦེ་བཤད་ཅི། ནིའུ་རོ་ཨིན་ཊར་ཝེན་ཤཱན་ཟེར་མི་འདི་ད་ལྟོ་ང་བཅས་རྒྱལ་ཁབ་ནང་འགོ་བཙུགས་མ་ཚུགས་མི་འདི་གཅིག་འདི་ང་བཅས་ད་རུང་ཊེ་ནིང་འགྱོ་དགོ་ལགས། ད་ཊེ་ནིང་འདི་ལོ་གཅིག་དང་ལོ་གཉིས་འབད་དགོ་ལགས། ཨ་ནི་དང་བསྟུན་ཏེ་ད་རུང་ང་ལུ་རྒྱབ་སྐྱོར་འབད་མི་ད་ཀེཐ་ལེབ་ཟེར་སླབ་མས་ལགས་ཨིང་སྐད་ལས་འབད་བ་ཅིན་ཀེཐ་ལེབ་ཀྱི་ནར་སེས་ཨ་ནི་ཡང་ཊེན་འབད་དགོ་ལགས། ཏེ་ཨ་ནི་དང་གཅིག་ཁར་ད་རུང་ཀེཐ་ལེབ་ཀྱི་སར་བིསི་ཀེཐ་ལེབ་ཀྱི་ད་རུང་མེ་ཤིན་སོ་སོ་ར་ང་བཅས་སེཊ་ཨཔ་འབད་དགོ་ལགས། མ་གཞི་ཧེ་མའི་ལོ་བཞི་གི་ནང་འཁོད་རྩ་ཁམས་གཤག་བཅོས་ཀྱི་ཞབས་ཏོག་གཞི་བཙུགས་འབད་དེ་ཕན་སྦོམ་སྦེ་ར་ཐོགས་ཡོད་རུང་ནདཔ་400དེ་ཅིག་ཕྱི་རྒྱལ་ལུ་དམིགས་བསལ་གྱི་སྨན་བཅོས་འབད་བར་གཏང་དགོཔ་ཐོན་ནུག། དེ་འབདཝ་ལས་ད་རེས་རྒྱལ་ཁབ་ནང་མེད་མི་དམིགས་བསལ་གྱི་གཤག་བཅོས་ཚུ་ཐོབ་སྦེ་བཟོ་ཚུགས་པ་ཅིན་རྒྱལ་ཁབ་ནང་གསོ་བའི་ཞབས་ཏོག་འདི་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ནང་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་ནང་ལས་ཏེ་མི་སེར་དམངས་གཙོ་ཚོགས་པའི་འདེམས་ངོ་དེ་བཙག་འཐུ་གྲུབ་པའི་ཤུལ་ལུ་ཏེ་ད་རེས་གཞུང་སྐྱོང་གི་འཐུས་མི་དེ་ཡར་སེང་སོང་ཡོདཔ་ཨིན་མས། དེ་ཡང་རྒྱལ་ཡོངས་ཚོགས་འདུ་ནང་འདེམས་ཁྲི་47ཡོད་ས་ལས་གཞུང་སྐྱོང་གི་འཐུས་མི་31ཡོདཔ་ཨིན་མས། ཕུན་ཚོགས་དོན་གྲུབ་ཀྱིས་སྤྱི་ཚོགས་ཀྱི་འཐུས་མི་གི་འགན་ཁུར་འདི་གཞུང་འབྲེལ་དུ་ད་རེས་ལས་འབག་ནི་འགོ་བཙུགས་མི་དང་བསྟུན་སྐབས་གནས་དང་དཔང་རྟགས་ཚུ་ཞུ་ནུག། དེ་གི་ཤུལ་ལས་ཁོ་གིས་ཁྲིམས་སྤྱི་བློན་པོ་གི་སྐུ་མདུན་ལུ་སྦེ་གོ་གནས་ཀྱི་དམ་བཅའ་ཕུལ་ནུག། ཏེ་སྐྱེས་ལོ་40ལང་མི་ཕུན་ཚོགས་དོན་གྲུབ་ཀྱིས་འཕྲལ་ཁམས་ཅིག་ཁར་འགོ་འདྲེན་འཐབ་མི་དུས་མིན་བཙག་འཐུ་ནང་མི་སེར་དམངས་གཙོའི་ཚོགས་པའི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྒེར་གྱི་ལས་སྡེ་ནང་ཕྱག་ཞུ་ནུག། ཁོ་ལུ་གེ་དོ་ཚོང་རིག་མཐོ་རིམ་སློབ་གྲྭ་ནང་ལས་དངུལ་འབྲེལ་གྱི་ཚོང་འབྲེལ་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཏེ་ཁོ་གིས་སྤྱི་ལོ་2018ལུ་མི་སེར་དམངས་གཙོའི་ཚོགས་པ་ནང་མ་འཛུལ་བའི་ཧེ་མ་ཀྲོང་གསར་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་ནང་ཡན་ལག་འཛིན་སྐྱོང་པ་སྦེ་ཕྱག་ཞུ་ནུག། རྒྱལ་ཁབ་གཅིག་དང་མི་སེར་གཅིག་ཟེར་བའི་གི་གཞི་རྩ་འདི་གུ་གནས་ཏེ་གི་སྦེ་འདེམས་ཁོངས་གཅིག་དང་མི་སེར་གཅིག་ཟེར་ཏེ་གི་སྦེ་ནཱ་ལས་ཕར་ག་ར་ཨིན་རུང་ང་བཅས་ར་རྟེན་འབྲེལ་གྱི་རྒྱབ་སྐྱོར་པ་ཨིན་རུང་འདྲ་དམངས་གཙོ་ཚོགས་པའི་གི་རྒྱབ་སྐྱོར་པ་ཨིན་རུང་འདྲ་ག་ར་ལུ་ཏེ་ཆགས་སྡང་ཕྱོགས་རིས་མེད་པར་ཉེ་རིང་མ་ཕྱེ་བར་དྲང་བདེན་དང་འདྲ་མཉམ་གྱི་སྒོ་ལས་ཕྱག་ཕྱིད་ཞབས་ཏོག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ང་ར་གི་ཁ་ཐུག་ལས་ཏེ་མི་སེར་ཆ་ཁྱབ་ལུ་ནོར་བུ་ཏང་སྲིད་ཀྱི་འདེམས་ཁོངས་ཀྱི་མི་སེར་གྱི་ཁེ་ཕན་ལུ་དམིགས་ཏེ་གི་སྦེ་ལཱ་ག་ཅི་ར་འབད་དེ་གི་སྦེ་ཟེར་ཅི་རུང་ར་གཙོ་རིམ་འདི་ཏེ་སྒྲིག་སྟེ་གི་སྦེ་ཁོང་ལུ་དམིགས་པ་བསྐྱེད་དེ་གི་སྦེ་ཁོང་ལུ་ཕན་ཐབས་འབྱུང་ཐབས་ཀྱི་དོན་ལུ་ཁོང་ལུ་ཏེ་འཚོ་བའི་གི་གནས་སྟངས་ལེགས་བཅོས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་འབྲེལ་ཏེ་གི་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་སྒྲུབ་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ཨིན་ལགས། ཏེ་ཁོ་གིས་ཧེ་མའི་ཟླཝ་ནང་བཙག་འཐུའི་བསྐུལ་བསྒྲགས་འབད་བའི་སྐབས་སོ་ནམ་ཞིང་ལམ་ཚུ་ཡར་དྲག་གཏང་ནི་སྦེ་ཁས་བླངས་འབད་ཡོདཔ་ཨིན། ང་བཅས་ཝེ་ལིང་ལས་འགོ་བཙུགས་ཏེ་གི་སྦེ་མ་དེ་ཕུ་ཚུན་ཀི་ལོ་མི་ཊར་28ལྷགཔ་ཅིག། ལྗོངས་མདའ་བའི་གཡུས་ཀྱི་མཇུག་ལས་འགོ་བཙུགས་ཏེ་གི་སྦེ་བེམ་ཇི་རྒེད་འོག་ལྟེ་བ་ཚུན་ཀི་ལོ་མི་ཊར་7ལྷགཔ་ཅིག། དེ་ཚུ་བཙུགས་གནང་བཏང་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་སྤང་དང་བེམ་ཇི་ཀ་བ་དར་བ་སིམ་ཕུ་དང་ཐང་ཡུལ་ལྕེ་ལ་དྲན་ཤིང་ཏང་སྲིད་ཇི་གི་སྤྱི་འོག་གི་ལམ་ཚུ་བཙུགས་སྦེ་སྐོར་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། མ་གཞི་ཁོ་གི་ཁ་ཐུག་ལས་ཁས་བླངས་འདི་འབད་ཡོད་རུང་གཞུང་གི་གནས་ཡུན་འདི་ལོ་3ལྷགཔ་ཅིག་ལས་བརྒལ་མེདཔ་ལས་ཀྲོང་གསར་གྱི་ལམ་འདི་གཙོ་རིམ་གྱི་གྲངས་སུ་ཚུད་འོང་ག་མི་ཚུད་ག་འདི་དུས་ཚོད་དང་འཁྲིལ་ཏེ་ཧ་གོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། པོར་ཅུ་གལ་ལུ་སྦེ་འགོ་འདྲེན་འཐབ་མི་རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ལས་རིམ་ནང་ཏེ་ལམ་སྲོལ་གསལ་སྟོན་གྱི་དབྱེ་ཁག་ནང་ལས་འབྲུག་པའི་རྒྱལ་ཡོངས་ངོ་རྟགས་ཀྱི་སྐོར་ལས་བཟོ་ཡོད་མི་གློག་བརྙན་བྷུ་ཊཱན་བི་ལིབ་ཟེར་མི་གིས་རྒྱལ་ཡོདཔ་ཨིན་མས། ཏེ་གློག་བརྙན་འདི་གིས་འཕྲལ་ཁམས་ཅིག་ཁར་སྤྱི་ལོ་2025འི་US་རྒྱལ་སྤྱིའི་གློག་བརྙན་ལས་རིམ་ནང་ལས་རྒྱལ་ཡོདཔ་ཨིན་མས། གློག་བརྙན་འདི་ཡང་ལྟ་བཤལ་ལས་ཁུངས་ཀྱིས་སི་ཊུ་ཌི་ཡོ་ཀོན་ཤུ་ཟེར་མི་པར་རིས་བཟོ་བཀོད་ཀྱི་ལས་སྡེ་དང་མཉམ་འབྲེལ་འབད་དེ་བཟོ་ནུག། གློག་བརྙན་འདི་འབྲུག་པའི་རྒྱལ་ཡོངས་ངོ་རྟགས་ཀྱི་ཆ་ཤས་ལས་རིམ་ཅིག་སྦེ་བཟོ་སྟེ་སྤྱི་ལོ་2022ལུ་སྒོ་འབྱེད་འབད་ནུག། གློག་བརྙན་འདི་སྒང་སྟེང་དང་བུམ་ཐང་ལུ་བཟོ་སྐྲུན་འབད་ཡོདཔ་ད་འདི་ནང་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་དང་ལམ་སྲོལ་ཚུ་གསལ་སྟོན་འབདཝ་ཨིན་མས། གློག་བརྙན་དུས་སྟོན་ལས་རིམ་འདི་ནང་འཛམ་གླིང་རྒྱལ་ཁབ་ཁག་ལས་ལྟ་བཤལ་དང་འབྲེལ་བའི་གློག་བརྙན་20ལྷགཔ་ཅིག་གིས་གློག་བརྙན་དྲག་ཤོས་ཀྱི་ངོས་འཛིན་ཐོབ་ནུག། ལྟ་བཤལ་ལས་ཁུངས་དང་འཁྲིལཝ་ད་དེ་བཟུམ་མའི་ངོས་འཛིན་ཐོབ་མི་དེ་གིས་འཛམ་གླིང་ནང་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དགའ་ཤོས་ཅིག་སྦེ་མིང་གཏམ་ཐོབ་ཚུགས་ཟེར་བཤད་ཅི། བྷུ་ཊཱན་བི་ལིབ་ཟེར་བའི་དུས་ཐུང་གི་གློག་བརྙན་འདི་རྒྱལ་སྤྱི་གི་གནས་རིམ་ནང་ལུ་རྟགས་མ་ཐོབ་མི་འདི་ང་བཅས་ག་ར་སེམས་ལུ་དགའ་བ་དང་དཔའ་ཉམས་སྦོམ་སྦེ་ར་བྱུང་སྟེ་ཨ་ནི་གློག་བརྙན་འདི་རྒྱལ་སྤྱི་གི་མི་གིས་བལྟ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་ལྟ་བཤལ་མངམ་སྦེ་འོང་ནི་གི་གོ་སྐབས་འདུག། དེ་ལས་ད་ལས་ཕར་ར་འབད་རུང་ང་བཅས་ཨ་ནི་བཟུམ་གྱི་རྟགས་མ་ཐོབ་ནི་གི་དོན་ལུ་ལཱ་རྩ་འགེངས་ཏེ་འབད་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ངོས་འཛིན་འདི་ལས་བརྟེན་རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ཚོགས་པའི་ནང་འབྲུག་རྒྱལ་ཁབ་ཀྱི་གནས་རིམ་མཐོ་སུ་འགྱོ་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། གློག་བརྙན་འདི་ད་རེས་རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ཚོགས་པའི་ནང་གནས་རིམ་ལྔ་པའི་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་མཐའ་ཟུར་ཅིག་ཨིན་མི་བསམ་གྲུབ་ལྗོངས་མཁར་ལའུ་རི་རྒེད་འོག་ནང་ཏེ་སྤྱི་འོག་གི་སོ་ནམ་ཞིང་ལམ་ཚུ་འགོ་དང་པ་སྤྱི་ལོ་2015ལུ་བསལ་ནུག། ཏེ་ལམ་འདི་བསལ་ཚར་བའི་ཤུལ་ལུ་རྒེད་འོག་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན་མས། ཏེ་ཨིན་རུང་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོདཔ་ལས་ཏེ་འགྲོ་འགྲུལ་འཐབ་པའི་སྐབས་ལུ་ཉེན་སྲུང་མིན་ནུག་ཟེར་བཤད་ཅི། ལའུ་རི་རྒེད་འོག་གི་དགའ་བའི་གླིང་གཡུས་ཚན་ཁ་ཐུག་འགྱོ་སའི་ལམ་འདི་ད་རེས་ག་ར་ཧ་ཀ་ཧོ་ཀ་གིས་གང་སྟེ་འདུག། དེ་བཟུམ་སྦེ་རི་ནང་དང་འོང་ཐི་དེ་ལས་སེ་ཟུར་ལུ་འགྱོ་སའི་སོ་ནམ་ཞིང་བདག་འདི་རྩིགཔ་ལེགས་ཤོམ་སྦེ་མ་རྐྱབ་ཨིནམ་ད་གཡུར་བ་ཡང་ལེགས་ཤོམ་སྦེ་མ་བཟང་པར་ཡོདཔ་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་ཐོན་སྐྱེད་ཚུ་ཁྲོམ་ཁར་བཙོང་པར་འབག་ནི་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ལམ་འདི་ཡོདཔ་མ་ད་ལུ་མ་པ་གི་ལོག་ནི། ང་བཅས་ཀྱིས་རྒེད་འོག་བདག་སྐྱོང་ལུ་ལམ་འདི་བཅོ་ཁ་རྐྱབ་དགོ་པའི་ཞུ་བ་འབད་ཡི། ཏེ་ལམ་འདི་མེདཔ་ཐལ་ཡོདཔ་ལས་ཕར་ཚུར་འགྱོ་དགོཔ་ཐོན་པའི་སྐབས་དཀའ་ངལ་འདུག། ལམ་འདི་ག་ཅི་སྦེ་ཉམས་བཅོས་མ་འབདཝ་ཨིན་ན་ཧ་གོ་མ་ཚུགས། ཉམས་བཅོས་ཀྱི་ལཱ་འབད་བ་ཅིན་ང་བཅས་ལུ་ཕན་ཐོགས་ནི་མས། མ་པ་གི་ཉམས་བཅོས་ཏེ་ནི་ ལམ་འདི་ཉམས་བཅོས་འབད་དགོཔ་ཁག་ཆེ་ར་ཆེ། རྒེད་འོག་གིས་མགྱོགས་པ་ར་ཉམས་བཅོས་འབད་འོང་མནོ་བའི་རེ་བ་ཡོད། ཏེ་རྒེད་འོག་གིས་འབད་རུང་ཉམས་བཅོས་འབད་འོང་ཟེར་སླབ་སྟེ། ནང་མུ་ནང་མི་ཞེ་ག་བུ་ཞེ་བ་ཅ་གུ་ལ་ལོག་ནི་ཏེ་ཟེར་རེ་རྒྱབ་སྐྱོར། ནི་ལམ་ལིག་ཚེ་ཉེ་ལ་ལ། ལམ་འདི་ལེགས་ཤོམ་ཡོད་པ་ཅིན་སྟབས་བདེ་ནི་མས། ཨིན་རུང་ད་རེས་གནས་སྟངས་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་ནི་ལཱ་ཁག་འདུག། དཀའ་ངལ་ཆེ་ལི་ཡང་ན་མི་ལ། ཆམ་ཆམ་ལ་རོགས་པོ་ཆེ་ལམ་ངམ་སྐྱེ་ལ། རི་འདི་ལས་འདྲེན་དུ་བཟང་གེ་ལ། ཆརཔ་རྐྱབ་པའི་སྐབས་ས་རུད་ཆད་དེ་ལམ་འདི་བསུབ་མས། དེ་འབདཝ་ལས་ས་རུད་ཆད་ནིའི་ཉེན་ཁ་ཡོད་པའི་ས་གོ་ནང་རྩིགཔ་རྐྱབ་དགོཔ་དང་ཡུར་བ་བསལ་དགོཔ་འདུག། ལའུ་རི་རྒཔོ་དང་འཁྲིལཝ་ད་རྒེད་འོག་བདག་སྐྱོང་གིས་སྤྱི་འོག་གི་སོ་ནམ་ཞིང་ལམ་ཚུ་བཅོ་ཁ་རྐྱབ་ནི་ལུ་གཙོ་རིམ་བཟུང་དོ་ཟེར་ཨིན་མས། ཏེ་ད་རེས་མོམ་རིང་རོལ་ནང་ན་སྤྱི་འོག་གི་ལམ་འདི་བཅོ་ཁ་རྐྱབ་པའི་བསྒང་ར་ཡོད་ཟེར་ཨིནམ་ད་མཇུག་པ་ར་སྒོ་ནོར་བཟང་ཐིག་གི་སྤྱི་འོག་གི་ལམ་འདི་རྩི་ནང་བཏང་ནིའི་འཆར་གཞི་ཡོད་ཟེར་བཤད་ཅི། སྤྱི་འོག་ལྔ་འབདཝ་ད་ལུ་སྤྱི་འོག་བཞི་གི་ལམ་འདི་ག་ར་བེ་སྐོར་བཏང་སྟེ་ཡོད་ཟེར་ཞུ་ནི། ད་ལྟོ་མཇུག་སྦེ་ནཱ་STP་པྲོ་ཇེཀཊ་ཀྱིས་སྦེ་ད་ལྟོ་མོམ་རིང་གི་ལམ་འདི་PCC་བཏང་དོ་ཟེར་ཞུ་ནི་ཨིན་ལགས། ཏེ་སོ་སོ་ད་ལྟོ་གཡུས་ཁའི་ལམ་འདི་ཚུ་ཕཱམ་རོཌ་འདི་ཚུ་འདི་ད་ལྟོ་མ་པ་ད་རེས་སྐབས་ཅིག་ཆརཔ་རྐྱབ་ཨ་ནི་སྦེ་འབདཝ་ད་ལུ་ཏེ་ལམ་ག་རི་ར་མ་ཐལ་བ་འདི་མེད་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ད་ལྟོ་STP་པྲོ་ཇེཀཊ་ཕེསི་1་དང་2་བཟོ་ཞིནམ་ལས་ཏེ་ང་བཅས་ད་རུང་ཏེ་ག་དེ་སྦེ་འབད་ན་ཨ་ནི་ཚུ་འཆར་གཞི་བརྩམ་པའི་བསྒང་ར་ཡོད། དེ་ཡང་ལེགས་ཤོམ་འགྱོ་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། ཏེ་ལའུ་རི་རྒེད་འོག་ནང་སྤྱི་འོག་གི་སོ་ནམ་ཞིང་ལམ་ཚུ་བཅོ་ཁ་རྐྱབ་ཚུགས་པ་ཅིན་ཁྱིམ་གུང་པ་545་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་དགོན་ཤར་རྒེད་འོག་ནང་འཁོར་ལམ་གྱི་ཟུར་ཁར་གཞི་རྟེན་མཐུན་རྐྱེན་ཚུ་རྐྱབ་ནིའི་འཆར་གཞི་འདི་ཏེ་ད་རེས་ས་ཆ་ཧམ་འཛུལ་དང་འབྲེལ་བའི་རྩོད་རྙོག་ཅིག་ལུ་གྱུར་ཡོདཔ་ཨིན་མས། དེ་ཡང་ནགས་ཚལ་གྱིས་ཉོ་མི་འདི་ཏེ་ས་ཆ་དེསི་མཱལ་ཕྱེད་དང་གསུམ་ལས་བརྒལ་མ་བྱིན་རུང་ཨེ་ཀར་2་ལྷགཔ་ཅིག་ཏེ་གླ་ཆ་ཁར་བྱིན་ཡོད་མི་ལུ་བརྟེན་ཏེ་ཨིན་མས། ཏེ་དེ་གིས་སྦེ་ལམ་ལུགས་ལུ་མ་གནས་མི་དང་འགན་འཁྲི་གི་ཐད་ཁར་ལུ་དྲི་བ་ཚུ་བཀོདཔ་ཨིན་མས། ཏེ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྫོང་ཁག་ས་ཆ་སྡེ་ཚན་ལུ་ཏེ་རྩོད་གཞི་འདི་བདེན་དཔྱད་འབད་དེ་སྙན་ཞུ་ཁ་གསལ་ཅིག་ཕུལ་དགོ་པའི་བཀོད་རྒྱ་བྱིན་ཏེ་འདུག། འབྲུག་ལྟ་བཤལ་ཚོགས་སྡེ་གིས་གྲོས་འཆར་བཀོད་མི་དང་བསྟུན་སྤྱི་ལོ་2020་སྤྱི་ཟླ་4་པའི་ནང་སྤུ་ན་ཁ་རྫོང་ཁག་བདག་སྐྱོང་གིས་ས་གནས་ཡར་རྒྱས་མར་རྒྱས་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་ནི་གི་དོན་ལས་ནགས་ཚལ་གྱི་ཉོག་མེད་གནང་བ་ལེན་ནུག། ཏེ་ལས་འགུལ་འདི་ཡང་ནད་གཞི་ཀོ་བིཌ་19་གྱི་ཐོ་ཕོག་མི་ཚུ་ལུ་ལཱ་གཡོག་གི་གོ་སྐབས་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། དེ་གིས་སྦེ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་གའི་རུ་ཆེན་ནང་གླིང་འཛིན་ཡིག་ཚང་གིས་གཞུང་ས་དེསི་མཱལ་ཕྱེད་དང་གསུམ་གྱི་ཉོག་མེད་གནང་བ་བྱིན་ནུག། ཏེ་ས་ཆ་དེ་ཡང་ཆབ་གསང་གསུམ་དང་བདག་འཛིན་འཐབ་མི་གི་སྡོད་ཁྱིམ་དང་སྦྲགས་ཏེ་ཚོང་ཁང་ཅིག་རྐྱབ་ནི་གི་དོན་ལུ་ཨིན་མས། ཨིན་རུང་སྤྱི་ལོ་2022་སྤྱི་ཟླ་5་པའི་ནང་རྒེད་འོག་བདག་སྐྱོང་གིས་སྒེར་གྱི་ལས་སྡེ་ཅིག་ལུ་ས་ཆ་ཨེ་ཀར་2་ལྷགཔ་ཅིག་ལོ་20་གི་དོན་ལས་འཐུས་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་སྦེ་གླ་ཆ་ཁར་བྱིན་ཡོདཔ་ཨིན་མས། ཏེ་གླིང་ག་གི་འགོ་དཔོན་ཚུ་གིས་ལམ་ལུགས་ལུ་གནས་ཏེ་ཡོད་ག་མེད་ག་གི་ལྟ་རྟོག་འབད་བའི་སྐབས་རྒེད་འོག་བདག་སྐྱོང་གིས་ས་ཆ་བཀོལ་སྤྱོད་ཀྱི་ཆོག་ཐམ་འདི་གནང་བ་བྱིན་མི་ལས་ལྷག་སྟེ་ཐོབ་སྟེ་ཡོདཔ་སྦེ་མཐོང་ནུག། དེ་གིས་སྦེ་གླིང་ག་འདི་གི་གནད་དོན་འདི་རྫོང་ཁག་བདག་སྐྱོང་དང་རྒྱལ་ཡོངས་ས་ཆ་ལྷན་ཚོགས་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་སྙན་ཞུ་འབད་ནུག། ཏེ་འབྲུག་རྒྱང་བསྒྲགས་ཀྱིས་རྫོང་ཁག་བདག་སྐྱོང་གི་ཧོངས་ལས་རྒྱལ་ཡོངས་ས་ཆ་ལྷན་ཚོགས་ལུ་ཁོང་གི་ཁ་ཐུག་ལས་སྒེར་གྱི་ལས་སྡེ་ལུ་ས་ཆ་གླ་ཆ་ཁར་བྱིན་མི་འདི་ས་ཆ་གླ་སྤྱོད་ཀྱི་བཅའ་ཡིག་དང་སྒྲིག་གཞི་2018་ཅན་མ་ལས་འགལ་བ་ཡོདཔ་སྦེ་ངོས་ལེན་འབད་དེ་ཡོད་ཟེར་ཧ་གོ་ཡོདཔ་ཨིན། ཨིན་རུང་བདག་སྐྱོང་འདི་དང་འཁྲིལཝ་ད་སྒེར་གྱི་ལས་སྡེ་འདི་གིས་མགྲོན་ཁྱིམ་དང་གཞན་མི་མཐུན་རྐྱེན་ཚུ་རྐྱབ་ནི་གི་དོན་ལས་འགྲོ་སོང་སྦོམ་སྦེ་ར་བཏང་ནུག་ཟེར་ཨིན་མས། ཏེ་ས་ཆ་བཀོལ་སྤྱོད་ལག་ཁྱེར་གྱི་བཅའ་ཡིག་དང་སྒྲིག་གཞི་2023་ཅན་མ་དང་འཁྲིལཝ་ད་ས་ཆ་བཀོལ་སྤྱོད་ཀྱི་དོན་ལུ་བྱིན་མི་གཞུང་ས་ཚུ་ལྷན་ཐབས་དུམ་གྲ་རེ་གི་དོན་ལུ་མ་གཏོགས་གང་ཟག་གསུམ་པ་ལུ་གླ་ཆ་ཁར་བྱིན་མི་ཆོག་ཟེར་ཨིན་མས། རྫོང་ཁག་བདག་སྐྱོང་གིས་བཀོད་མི་ནང་ད་རེས་རྩོད་གཞི་འདི་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་ཨིན་མས། ཨིན་རུང་རྒེད་འོག་བདག་སྐྱོང་དང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གི་ཁ་ཐུག་ལས་ག་ནི་ཡང་སླབ་མ་བཏུབ་ཨིན། དེ་དང་གཅིག་ཁར་སྒེར་གྱི་ལས་སྡེ་ཇོ་བདག་གིས་འབད་བ་ཅིན་ཁོ་གི་ཁ་ཐུག་ལས་རྒེད་འོག་གི་གྲོས་ཆོད་ལུ་གནས་ཡོདཔ་མ་ཚད་གླ་སྤྱོད་ཀྱི་འཐུས་ཚུ་ཡང་སྤྲོད་དེ་ར་ཡོད་ཟེར་བཤད་ཅི། ཨིན་རུང་རྩོད་གཞི་འདི་མཇུག་མ་བསྡུ་བར་ཡོད་པའི་ཁར་ས་ཆ་ཌེ་སི་མཱལ་ཕྱེད་དང་གསུམ་གནང་བ་བྱིན་མི་འདི་ཨེ་ཀར་2་ལྷགཔ་ཅིག་ལུ་ག་དེ་སྦེ་འགྱོ་ཡོདཔ་ཨིན་ན་གི་ཐད་ཁར་ཡང་ཧ་གོ་མ་ཚུགས་པར་འདུག། དེ་གིས་སྦེ་རྩོད་གཞི་འདི་མཇུག་མ་བསྡུ་ཚུན་ཚོད་འགན་འཁྲི་དང་ལམ་ལུགས་ལས་འགལ་མི་གི་དྲི་བ་འདི་དེ་སྦེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་མི་སྟོང་ཕྲག་ལས་བཅད་དེ་མོ་ཊ་གུ་རུབ་ཟེར་མི་མི་སྡེ་རྡོ་རྗེ་ཊེ་ལི་གརམ་གྱི་སྡེ་ཚན་ནང་འཛུལ་ཏེ་ཏེ་ཉམས་ཕབ་ནི་གི་ཐབས་ལམ་སྟོན་དོ་ཡོདཔ་ཨིན་མས། ཏེ་སྡེ་ཚན་འདི་ན་ཧིང་སྤྱི་ཟླ་12་པའི་ནང་ལུ་གཞི་བཙུགས་འབད་བའི་སྐབས་ལུ་འཐུས་མི་300་དེ་ཅིག་ལས་བརྒལ་མེད་རུང་ད་རེས་སྟོང་ཕྲག་11་ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ཏེ་སྡེ་ཚན་འདི་ནང་འཕྲོད་བསྟེན་དང་ལྡན་པའི་བཞེས་སྒོ་བཟའ་ཐངས་དང་ཏེ་ལུས་སྦྱོང་འབད་ནི་གི་ལམ་སྟོན་འདི་ཚུ་འབད་དོ་ཡོདཔ་ལས་ཏེ་འཐུས་མི་ཚུ་གིས་སླབ་མི་ནང་ཕན་སྦོམ་སྦེ་ར་ཐོགས་པས་ཟེར་ཨིན་མས། བསྟན་འཛིན་དབང་མོ་གིས་ན་ཧིང་སྤྱི་ཟླ་12་པའི་ནང་གཟུགས་ཀྱི་ལྗིད་ཚད་འཇལ་བའི་སྐབས་ཀེ་ཇི་87་ཐོན་ཡོད་རུང་ད་རེས་ཟླཝ་9་གི་རྒྱབ་ལས་ཀེ་ཇི་65་ལུ་བབས་སོ་ནུག། ད་རེས་འདི་ཅིག་ཟ་ད་གེ་ད་ཟེར་སྨོ། ནངས་པ་ལས་མི་ཟ་ཟེར་མནོ་བསམ་བཏང་བས་པ་ཏེ། དེ་འབདཝ་ད་ལུ་ད་ཨ་ནི་བཟུམ་ད་ལྟོ་མོ་ཊི་གུ་རུབ་ནང་ཨ་ནི་བཟུམ་གཟིགས་ཞིནམ་ལས་ད་གཅིག་གིས་སྨོ་ལགས། གཅིག་གིས་ད་ཨ་ནི་ཟ་མི་བཏུབ་སྨ་རེ། ཨ་ནི་མ་ཟ་སྨ་རེ་ཟེར་སླབ་ད། ད་རོགས་མ་ཟ་སྨ་རེ་ཟེར་སླབ་ད་ཡ་རང་ཡང་ཨ་ནི་བཟུམ་ཟཝ་ད་ད་ཉམས་ད་ཨ་ནི་མས་ཟེར་མནོ་བསམ་བཏང་མས་པ། དེ་རོགས་ག་ཅི་ལོ་ད་ ཉམས་ཕབ་ས་མཐོངམ་ད་རོགས་ཡང་ཕབ་ནུག་སྨ་རེ། ང་བཅས་ཨེམ་ཅིག་ཕབ་དགོ་ཟེར། ད་སེམས་ཤུགས་འདི་ཨ་ནི་སྦེ། ཏེ་བསྟན་འཛིན་བཟུམ་སྦེ་ར་མི་སྟོང་ཕྲག་ལས་བཅད་མི་ཚུ་ལུ་འགྱུར་བ་སྦོམ་སྦེ་སོང་ནུག། དེ་ཡང་འཐུས་མི་སྟོང་ཕྲག་བརྒྱད་དེ་ཅིག་གིས་ད་ལྟོ་ཚུན་ཚོད་ཉུང་ཤོས་ར་གཟུགས་ཀྱི་ལྗིད་ཚད་ཀེ་ཇི་10་དེ་ཅིག་མར་ཕབ་འབད་ཚུགས་ཏེ་འདུག། ཏེ་སྒྲོལ་མ་ལྷ་མོ་གི་ལྗིད་ཚད་འདི་ཧེ་མ་ཀེ་ཇི་76་འབད་ས་ལས་ད་རེས་ཀེ་ཇི་56་ལུ་བབས་ཡོདཔ་ལས་གཟུགས་གཞི་ར་མ་འདྲཝ་ཅིག་ལུ་འགྱུར་སོཔ་ཨིན་མས། ཧེ་མ་དང་ཕྱདཔ་ད་ཏེ་ད་ཉམས་ཡང་ཧ་ལམ་ཤོར་བས་སྨོ་ལགས། ཏེ་ཨ་ནཱ་ལས་ཏེ་ད་ཨ་ནི་མི་གདོང་ཁར་འགྱོ་རུང་ཨ་ཙི་ཅིག་སྨོ་ལགས། ཧེ་མ་འབདན་ཨ་ཙི་ངོ་ཚ་སྦེ་ག་ཨ་ནི་མི་འཛོམས་སར་འགྱོ་རུང་ཨ་ཙི་ཡང་ཟ་སྦེ་སྡོད་དགོ་པས་ལགས། ཏེ་ད་ཏེ་ཨ་ནི་མི་འཛོམས་འགྱོ་རུང་ཨ་ཙི་ཅིག་སྨོ་ར་རང་རང་གིས་ཨ་ཙི་ཅིག་ཡང་ཨ་ནི་སྦེ་འགྱོ་ཚུགས་པས། དེ་ལས་ཨ་ནི་གོ་ལ་འདི་ཚུ་གྱོན་རུང་ཨ་ཙི་སྟབས་བདེ་ཏོག་ཏོ་སྦེ། ལ་ལུ་གིས་མནོཝ་མས་པ་ལགས། ད་ཨ་ནི་ག་ཅི་ལོ་ཉམས་འགྱོ་མི་སླབ་ད་ཨ་ཙི་འཇའ་རིསམོ་མཐོང་ནི་གི་དོན་ལས་ཟེར་ཨ་ནི་མནོཝ་མས་པ་ལགས། ཨ་ནི་མེན་པར་ང་བཅས་ཏེ་གཟུགས་ཁམས་སྒྲིང་སྒྲིང་སྦེ་ཨ་ནི་བཞག་ཚུགས་ནི་དོན་ལས། སྡེ་ཚན་འདི་ཡང་ཡོངས་གྲགས་ལུ་ཇ་པཱན་ཨ་ན་ཟེར་སླབ་མི་ཚོང་ལཱ་འབད་མི་ཅིག་གིས་གཞི་བཙུགས་འབད་ཡོདཔ་ད་སྡེ་ཚན་འདི་གིས་འབྲུག་མི་ལེ་ཤ་ཅིག་ལུ་ཉམས་ཕབ་ནི་ནང་ཕན་ཐོགས་ཏེ་འདུག། ང་བཅས་མོ་ཊི་གུ་རུབ་བཟོ་མི་གི་རི་ཛན་འདི་གནམ་མེད་ས་མེད་སི་པེ་ཤལ་འདི་མེད་ལགས། ག་ཅི་འབདཝ་ད་ལུ་ཕརསཊ་ནང་འདི་ང་ཧེ་མ་འགོ་དང་པ་འདི་ང་ར་རྐྱངམ་ཅིག་སྦེ་འབད་བ་ཅིན་འདི་ཉམས་ཕབ་མི་ཚུགས་པས་ཟེར་མནོ་སྟེ་ང་གིས་ཊིཀ་ཊོཀ་ནང་ལུ་ང་བཅས་ར་ཉམས་ཕབ་ནི་གི་གུ་རུབ་ཅིག་བཟོ་གེ་མེན་ན་ཟེར་ཨ་ནི་སྦེ་ཆ་རོགས་འདི་ཚུ་ལུ་སླབ་སྦེ་འགོ་དང་པ་འདི་ང་བཅས་ཕྱི་དོ་གཉིས་གསུམ་དེ་ཅིག་གིས་སྦེ་སི་ཊཱཊ་འབད་ཡི་ལགས། དེན་ད་ལྟོ་འབད་བ་ཅིན་འདི་ཨེམ་ཅིག་སྦོམ་འགྱོ་འོང་ཟེར་ཏེ་མནོ་བསམ་ར་མ་བཏང་ལགས། ཡ་ཝེ། ཆ་རོགས་ཚུ་ང་འདི་ཨ་ནི་སྦེ་ཟ་དོ་སྨ་རེ། ད་ཨ་ཕ་རྒྱན་ཅུ་ད། ཏེ་སྡེ་ཚན་གྱི་འཐུས་མི་ཚུ་གིས་ཁ་སྲུང་འབད་ཐངས་དང་བཞེས་སྒོ་ཚུ་ཨ་རྟག་གི་དུས་ཚོད་ཁར་ཟ་དགོ་པའི་ལམ་ལུགས་ལུ་གནས་དགོཔ་ཨིན་མས། ཨིན་རུང་ལམ་ལུགས་ལུ་གནས་མ་བཅུག་པའི་ཧེ་མ་འགོ་དང་པ་ར་འཐུས་མི་གི་འཕྲོད་བསྟེན་ཚུ་བརྩི་འཇོག་འབད་དོ་ཡོདཔ་མ་ཚད་འཐུས་མི་ཚུ་གིས་ཁོང་རའི་པར་ཚུ་ཡང་བཀལ་དོ་ཡོདཔ་ཨིན་མས། དེ་གི་ཤུལ་ལས་སྡེ་ཚན་འདི་ནང་ཡོད་མི་ཟས་བཅུད་མཁས་མཆོག་འདི་གིས་བཞེས་སྒོ་ཚུ་ནང་ཟས་བཅུད་ཚང་སྟེ་ཡོད་ག་མེད་ག་གི་སྐོར་ལས་རྒྱབ་སྣོན་འབད་དོ་ཡོདཔ་ཨིན་མས། ང་བཅས་ཀྱི་ཨ་ནི་ཕྱི་ཁ་ལས་ཐོན་མི་སྨན་རིགས་འདི་ཚུ་ལེ་ཤ་འོང་མས་ལགས། ཨ་ནི་འདི་ཚུ་འདི་ལག་ལེན་འཐབ་མི་བཅུག་ལགས། ཨ་ནི་འདི་ཚུ་འདི་མ་པ་ལས་ར་ཟ་ནི་མེད་ཟེར། ཏེ་ལྟོ་ར་ཨིན་རུང་ར་ཕོ་སྟོང་སྦེ་མ་བཞག་ཟེར། ཏེ་ལྟོ་ཟ་ནི་ཟ་ཐངས་དང་ལྟོ་རའིཊ་ཊའིམ་ནང་རའིཊ་ཕུཌ་ཟ་ནི་གི་ཨ་ནི་ཚུ་ང་བཅས་ཨ་ནི་བསྟན་དོ་ལགས། ཏེ་ང་བཅས་ར་པུ་ར་ར་གནམ་མེད་ས་མེད་ཨ་ནི་མཁས་མཆོག་འདི་མེན་ལགས། ཨ་ནི་ང་བཅས་གུ་རུབ་ནང་ལུ་ཡོ་གི་ནི་བདེ་ཆེན་ནིའུ་ཊི་ཤི་ནིསཊ་ཡོད་ལགས། མོ་གིས་སྦེ་ང་བཅས་འདི་ཚུ་ལྟོ་འདི་ཚུ་ཨ་ནི་སྦེ་བཏུབ་མི་བཏུབ་ཟེར་མོ་གིས་ཡང་ཆ་རོགས་འབད་དོ་ལགས་ང་བཅས་ལུ། ད་རུང་འཐུས་མི་ཚུ་གིས་ཟས་བཅུད་དང་ལྡན་པའི་བཞེས་སྒོ་ཚུ་གིས་མ་དོ་བར་ལམ་འགྱོ་ནི་དང་ཡར་མར་མཆོང་ནི་ཚུ་བརྩིས་ཏེ་ལུས་སྦྱོང་འཇམ་ཏོང་ཏོ་འབད་ཐངས་ཚུ་གི་ཐད་ཁར་ཡང་ལམ་སྟོན་ཚུ་ཐོབ་དོ་ཡོདཔ་ཨིན་མས། ཟ་ནི་གི་འབད་བ་ཅིན་ང་བཅས་ར་ཚོད་བསྲེ་གི་རིགས་རྣམས་དེ་ལས་ཨ་ནི་ནང་ལུ་ང་བཅས་ར་ཚོད་བསྲེ་འདྲཝ་མ་འདྲཝ་འདི་ཚུ་ཉོ། དེ་ལས་ཨ་ཙི་ཕེརེཤ་ཕེརེཤ་སྦེ་ཨ་ནི་ཉོ་སྦེ་ཨ་ནི་སྦེ་ཟ་དོ། དེ་ལས་ལུས་སྦྱོང་འབད་བ་ཅིན་ང་བཅས་ར་ལུས་སྦྱོང་འདི་གཞན་མི་འདི་ཨེག་སར་སའིཛ་འདི་ང་གིས་གནམ་མེད་ས་མེད་འབད་མི་ཚུགས་པས། ཨ་ནི་རང་གཟུགས་ཨ་ཙི་ལྗིད་ཚད་ཨིན་འདི་གིས། ཧེ་མ་འབད་བ་ཅིན་ང་ཁྲག་ཤུགས་གནམ་མེད་ས་མེད་ཡང་དེ་འབདཝ་ལགས། ཏེ་ཁྲག་ཤུགས་ཧའི་སྦེ་ར་ཏེ་དེ་ལས་ཨ་ནཱ་ད་རེས་ནངས་པ་འབད་བ་ཅིན་ཏེ་ཁྲག་ཤུགས་ཡང་མར་ནོར་མཱལ་གུ་ལྷོད་དེ་ཏོག་ཏོ་སྦེ། ཟས་བཅུད་མཁས་མཆོག་ཅིག་གིས་བཤད་མི་ནང་མ་གཞི་ཁ་སྲུང་ཚུ་འབད་མི་འདི་གིས་ཉམས་ཕབ་ནི་ནང་ཕན་ཐོགས་ནི་ཨིན་རུང་མཇུག་ལས་མཇུག་སུ་ཟས་བཅུད་མ་ཐོབ་མི་དང་གཟུགས་ཀྱི་ནུས་པ་ཉམས་ནི་ཚུ་བརྩིས་ཏེ་སྟབས་མ་བདེཝ་ཚུ་ཐོན་སྲིད་ཟེར་ཨིན་མས། དེ་གིས་སྦེ་ཁ་སྲུང་འབད་ནི་གི་ཐད་ཁར་མཁས་རིག་གི་ལམ་སྟོན་དང་འཁྲིལ་ནི་མ་གཏོགས་ཡོངས་འབྲེལ་ཚུ་ནང་ལས་ཕར་བརྒྱུད་སྐུལ་འབད་མི་ཚུ་ལུ་ཉན་ནི་མི་འོང་ཟེར་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཉམས་ཚད་ལས་བརྒལ་བཏང་པ་ཅིན་དོན་ཧིང་གི་ནད་གཞི་དང་ཟས་ནད་དེ་ལས་མཁལ་རྡོག་གི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་པི་ད་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འབྲུག་ལུ་རྩ་ཁམས་དང་འབྲེལ་བའི་གཤག་བཅོས་འབད་ནི་གསོ་བའི་ཞབས་ཏོག་འདི་ཡར་དྲག་འགྱོ་ཡོདཔ་ཨིན་མས། རྒྱལ་སྤྱིའི་ལྟ་བཤལ་གྱི་གློག་བརྙན་དུས་སྟོན་ལས་རིམ་ནང་ལམ་སྲོལ་གྱི་དབྱེ་ཁག་ནང་ལས་འབྲུག་པའི་རྒྱལ་ཡོངས་ངོ་རྟགས་ཀྱི་སྐོར་ལས་བཟོ་ཡོད་མི་གློག་བརྙན་བྷུ་ཊཱན་བི་ལིབ་ཟེར་མི་གིས་བཀལ་ཡོདཔ་ཨིན་མས། སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ནང་འཁོར་ལམ་གྱི་ཟུར་ཁར་གཞི་རྟེན་མཐུན་རྐྱེན་རྐྱབ་ནི་གི་འཆར་གཞི་དེ་ཏེ་ད་རེས་ས་ཆ་ཧམ་འཛུལ་དང་འབྲེལ་བའི་རྩོད་རྙོག་ཅིག་ལུ་གྱུར་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་29་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཀོང་དང་དབྱིབས་ལ་སྟོང་ཕོགཔ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཏེ་གཤིན་དོན་གྱི་མོ་རྩིས་བཏབ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལུ་ཁ་ཐུག་ཕོགཔ་ཨིན། དེ་ལས་གནངས་ཚེ་རང་ཟླ་བདུན་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌི་རལ་ཧརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པ་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌི་རལ་ཧརཌ་ཝེར་སི་ཊོར་དང་གཅིག་ཁར་1779-0511་དང་17933580། ཡང་ཅིན་ mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་17སི་རིས་གསར་བཏོན་འབདཝ་བཞིན་དུ་སྤྱི་ཟླ་དགུ་པའི་སྤྱི་ཚེས་19ལས་25ཚུན་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་དོན་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་བརྒྱད་པའི་ཚེས་2ལས་10ཐམ་ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མིན་རིགས་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེ་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་འགོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17673544དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏུག་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཆུ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱཀ་ཤི་རའི་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་ཨ་ལུ་སྐྱེ་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེ་བའི་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁྲིམས་ལུ་གནམ་མེད་ས་མེད་གནོད་བསྐྱལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་སྐྱེ་མི་འདི་ལས་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ར་ཨ་ལུ་ཡང་ལུ་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ར་གི་ནད་གཞི་མ་འདྲཝ་མ་འདྲཝ་འབད་མི་དཔེ་སྦེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་ལུ་བརྟེན་ནི་འདི་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན་ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན་འདི་ཚུ་ག་དེ་སྦེ་ཡོད། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་ཟླ་ཐོ་དང་བལྟ་སྦེ་འབད་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལུ་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་ 2018 19 གི་ནང་ལུ་ད་ 372 དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟོ་འབད་སྒང་ལུ་ང་བཅས་ཀྱི་འདི་ལྟོ་21 དང་ 22 ཀྱི་བར་ན་ལུ་ད་ར་ད་རུང་ཡར་སེང་ 700 དེ་ཅིག་ར་ཡར་སོང་ནུག་ཟེར་སླབ་སྦེ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་ར་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་འདི་ཐོ་ཐོ་ཏེ་ཐོབ་མས། ཏེ་ང་བཅས་ར་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཨིན་མི་འབད་བའི་སྒང་ལས་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་འདི་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་འོང་སྐྱེ་དགོ་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་དགོ་འོང་ཟེར་མི་འདི་ད་ཨ་ནི་ང་བཅས་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་དབང་འཛོམས་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ་གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱིས་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱིས་ཨན་ཝོན་ཊེཌ་པི་རེག་ནེན་སི་སྦེ་ཞུ་མི། ཏེ་གཅིག་འདི་ང་བཅས་ཀྱིས་མིས་ཊའིམ་པི་རེག་ནེན་སི་ལོ། ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པི་རེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཏེ་ལས་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མི་དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་འདི་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཡང་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊ་སེབ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད་འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པས་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པི་རེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི། ད་གཅིག་འདི་ཕེ་མི་ལི་པི་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེ་རེཇ་སྨོ་ལགས། གཉེན་རྐྱབ་བཅུག་ནི་གི་དབང་བཙོང་དབང་བཙོང་གི་ཐོག་ལས་སྦེ་གཉེན་རྐྱབ། ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་པི་རེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་ཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱད་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ། ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཨིན་ག་ཡི། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལུ་ཆང་དང་ཏམ་ཁུ་འདི་ཚུ་འཐུང་། ཏེ་ཨ་ནི་སྦེ་ཆང་འཐུང་པའི་གི་ལམ་འདི་ནང་ལམ་འདི་མ་པ་ལས་འཛོལ་འགྱོཝ་མས་ལགས། ད་ཨ་ནི་སྦེ་ད་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་ནངས་པ་སོ་ཤལ་མི་ཌི་ཡ་སྨོ་ལགས། གདོང་དེབ་ནང་ལས་ཕར་ཆེ་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་དེ་གིས་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་དེ་དཀའ་ངལ་དེ་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱིས་ཨ་ནི་ད་ལྟོ་ལྟ་བའི་སྒང་ལུ་འདི་འབདན་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་འབད་འབད་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། ཟེར་ཨ་ནི་འབདན་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབདན་འདི་ད་ད་རུང་རྐྱབ་མི་མེད། ཁོང་ར་མ་པ་ལས་ར་མ་ཞབས་ཏོག་ལེན་པ་ར་ལྷོད་མ་ཚུགས་མི་གིས་ཏེ་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབདན་འདི་ད་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འདི་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱིས་ཨ་ནི་བཟུམ་གྱི་འཆར་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་མི་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ལྷོད་མ་ལྷོདཔ་འོང་། ཏེ་ད་ང་བཅས་ནཱ་སིས་ཊར་གྱིས་གསུང་དོ་བཟུམ་སྦེ་ར་མས། ཏེ་ང་བཅས་ར་གི་ད་ཨ་ནི་བཀག་ཐབས་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ཨ་ནི་ཀོན་ཊ་སེབ་ཊིབ་ཨི་མར་ཇེན་སི་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་སླབ་མི་ག་ལགས་ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས་ཨ་ནི་ང་བཅས་རེཔ་ཀྱི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་ཐོབ་ར་མི་ཐོབ་པ་ད་ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་འདི་གིས་ཏེ་ང་བཅས་ཀྱི་མ་གཞི་གཡས་གཡོན་ནང་ལས་འབད་ང་བཅས་ཀྱི་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་པ་མ་རྐྱབ་པས་ཞུ་ནི། ག་ཅི་སྦེ་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མངམ་མས་ག་ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་བསྟེན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ད་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱི་ད་སྦྱང་བརྡར་སླབ་རུང་ར་ད་ང་བཅས་ཀྱི་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མས། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་བྱིན་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གོ་ཨ་ནི་གནམ་མེད་ས་མེད་ཁག་ཆེ་བས་ད་ལགས་ང་བཅས་རང་བཞིན་ཨིན་པས་ད་ལགས། ང་བཅས་སྐྱེ་ཆེན་ཐོས་སྒྲོན་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་ར་ཨ་ནི་ཁྲིད་དེ་སྦེ་ར་འགྱོ་འགྱོ། ཏེ་ཨ་ནི་འབད་བའི་སྒང་ལུ་ནི་ནི་རྐྱབ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐྱེ་ཆེན་ཐོས་སྒྲོན་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟོ་ནཝ་ཚཝ་དུམ་མེ་ནང་ལུ་ཏེ་ལུས་འབྲེལ་ལས་སྤེལ་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་མ་ང་བཅས་ཀྱིས་མ་ལས་མ་མེ་ལ་ཨ་ནི་ང་བཅས་ཀྱི་ཡན་ཧོ་ལོ་ཆང་གི་སྒྲོམ་ནང་ལུ་ཕར་བཀོ་ར་ཅིག་སྐབས་ཡར་ང་བཅས་ཀྱི་ཡར་གི་ཁ་ཚ་ཅིག་ང་བཅས་ཕུན་ཚོགས་གླིང་གི་ཡར་གི་གུ་ཨ་ག་ལ་ང་བཅས་ཀྱི་ཡར་ཨི་གུ་ནང་ལས་ཕར་མ་ལས་མར་རོ་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་རྒྱ་གར་མ་གི་མ་རྗེ་གོང་གི་ཕར་ལས་ཕར་འགྱོ་སྦེ་རོ་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ལགས། ཨ་ནི་འབད་ནི་འདི་གིས་ཏེ། ལགས། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གིས་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུངས་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོཔ་ཨིན་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་བརྡ་སྤྲོད་འདི་ར་འབད་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་ CSO སྨོ་ལགས། ཨོར་ག་ནའི་ཟེ་ཤཱན་ལའིཀ་རི་ནིའུ་དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མར་རྒེད་འོག་གི་ང་བཅས་ཀྱི་རྒཔོ་དང་འདི་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་འདི་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་བརྡ་སྤྲོད་ཀྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་SRHR སྨོ་ལགས། Sexual Reproductive Rights གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་གིས་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལོ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལོ་འདི་ཚུ་གཅིག་ཁར་ཁ་སླབ་ནི་གི་ལའིཀ་ཡུཐ་གི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོ་མིའུ་ནི་ཊི་ཧེལཐ་ནང་འབད་བ་ཅིན་འདི་AFHS སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱིས་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུངས་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་པ་ལགས། ལགས། ཏེ་ཨ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོང་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་ད་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཁྱོད་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐྱེ་འབྱུང་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་རྐྱེན་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུང་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་གིས་ད་རུང་ནཱ་ད་ཅི་ང་ཞུ་དོ་བཟུམ་སྦེ་ར་ཨིན། ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་དགོ་བཞག་མས་པ་ལགས། རང་བཞིན་ཨིན་སླབ་ལས་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱིས་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞག་མས་པ་ལགས། ཏེ་ཨ་ནི་འདི་ནཱ་ཐད་ཀར་ལྷོད་པའི་སྒང་ལུ་ད་ནཱ་དྲི་བ་འདི་ཏེ་ཨ་ནི་ད་ཐད་ཀར་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ལོ་ཡང་ད་སྦོམ་འགྱོ་འགྱོ་བའི་སྐབས་སུ་ནཱ་གི་རྐྱངམ་གཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ང་བཅས་ཀྱིས་ཨ་ནི་བཟུམ་གོ་བ་འདི་ཁོང་ལུ་ཨ་ནི་སླབ་དགོཔ་འདི་བཤད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོག་ད་ཏེ་ཨ་ནི་དཀྲོག་མི་འདི་རེ་ཆེ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་གུཌ་ཊཆ་བེཌ་ཊཆ་ཟེར་སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་། ཏེ་ཁྱོད་ཀྱིས་ཨ་ནི་བཟུམ་འཐེན་པ་ཅིན་ཁྱོད་དེ་འཕྲོ་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱོ་འགྱོ་ར་ད་ད་རིས་འདི་འབདཝ་ད་འདི་ལོ་80ནང་ལས་ད་ཟླ་ཐག་འཐེན་པས་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མས་པ་ལགས། ང་བཅས་ཀྱི་ན་གཞོན་གཟུགས་ཀྱི་ག་ལ་ ན་ཚོད་ཁུག་ནི་ལགས། ན་ཚོད་ཁུག་ནི་ཟེར་མི་འདི། ད་ཨ་ནི་སྦེ་སྐབས་སུ་ནང་ལུ་དེ་འབདན་ཏེ་ཨ་ནི་སྒང་ལས་ཏེ་ང་བཅས་ཨ་ལུ་ཚུ་གིས་ཁོང་ཁོ་ར་གི་གཟུགས་ཁར་ལུ་འགྱུར་བཅོས་རྐྱབ་རྐྱབ་པའི་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་འོང་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་དེ་ལས་ཟླ་ཐག་འཐེན་ནི་གི་འགོ་བཙུགས་འོང་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ལུ་སླབ་དགོ་པའི་གི་དུས་ཚོད་འདི་ནང་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ། ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་ལས་སླབ་པ་ཅིན་ཏེ་ང་བཅས་ཀྱིས་ཨ་ལུ་ལུ་མ་ཤེས་མི་འདི་སྟོནམ་མས་ཟེར་གྱི་མས། ཏེ་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་པ་ལགས། ད་ད་རེས་འབདཝ་ད་ཨ་ལུ་ག་ར་གི་ལགཔ་ཁ་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མི་ཆོག་ཟེར་མི་ནི་མིན་ནུག་ལགས། ཨ་ནི་འདི་ཁ་ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ ཨ་ནི་འབདཝ་ད་ལུ་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་ད་རིས་ར་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཁྱབ་འབད་བ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁ་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ཁོང་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལཐ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅེཀ་རྐྱབ་པར་འགྱོ་དགོ་པས་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནི་འབདཝ་ད་ལུ་མོ་མོ་ར་རྒྱབ་ཁར་མ་སྡོད་པར་སྦེ་ད་མོ་ར་གི་རོགས་ཧས་བེནཌ་སྨོ་ལགས། གཉེན་དང་འགྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ་དེ་ལས་ཕམ་དང་གཅིག་ཁར་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ་དེ་ལས་འདི་གསོ་བ་གི་ནང་ལུ་ད་ANC་བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་འོང་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི་ལགས། ད་ནཱ་མཁས་དབང་གིས་གསུངས་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེ་འབྱིན་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་འདི་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་འདི་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་རའི་ཤེས་རིག་ལྷན་ཚོགས་གཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། འདི་མ་ཚད་ང་བཅས་རའི་གི་མར་ས་གནས་འགོ་ཁྲིདཔ་དེ་ལས་ང་བཅས་རའི་གི་རྫོང་ཁག་ནང་ལས་ང་བཅས་རའི་གི་ཁས་བླངས་པ་ང་བཅས་རའི་གི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་བ་ག་ཅི་སྦེ་སླབ་པ་ཅིན་ཏེ་སྐྱེ་འབྱིན་འཕྲོད་བསྟེན་ཟེར་མི་འདི་གསོ་བ་རྐྱངམ་ཅིག་གིས་ཨིན་ལོ། ཤེས་རིག་རྐྱངམ་ཅིག་གིས་ཨིན་ལོ། རིག་ནུས་རྐྱངམ་ཅིག་གིས་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྡོད་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་སྦེ་ཏེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་རའི་ད་ཁོང་ར་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་རའི་གི་སི་ཀུལ་ནང་ང་བཅས་རའི་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་རའི་གི་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་རའི་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42་དེ་ཅིག་ང་བཅས་རའི་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མངམ་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཚུགས་ནི་ལགས་རྒྱལ་ཁབ། ད་ཨ་ནི་འབད་ནི་འདི་ད་ལས་ར་ང་བཅས་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ཏེ་ང་བཅས་ཀྱིས་ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རིས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་བསྟན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡང་གནམ་མེད་ས་མེད་ལེགས་ཤོམ་མས་ཟེར་སླབ་དོ་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེན་ན་ལགས། ད་ཁྱོད་ར་ལུ་འདྲེ་འབད་རུང་འབད་ག་ཅི་འབད་རུང་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་བསྟན་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟོ་འདོད་སྤྱོད་ཤེས་ཡོན་ཟེར་མི་འདི་གི་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ད་ཨ་ནཱ་ལས་ང་བཅས་ཀྱི་ད་ཅི་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས་དེ་ལས་ང་བཅས་ར་ཨ་ནཱ་ལུ་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཙན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལུ་ཕོ་མོ་རྐྱངམ་ཅིག་མེན་མས། ད་རུང་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI་སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི། དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་ཉེས་སུ་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་སྐྱེ་འབྱིན་འཕྲོད་བསྟེན་འདི་ག་དེ་སྦེ་སྒྲིང་སྒྲིང་བཟོ་ན་ཟེར་མི་འདི་ཚུ། དེ་ལས་ཨ་ནཱ་ནང་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ཀྱི་འགྱུར་བཅོས་ག་དེ་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ཀྱི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ཆ་སྦེ་ཚུད་དེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རིས་སྤྱི་ལོ་2021་ནང་ལུ་སྦེ་ཁོང་གིས་བསྟན་ཏེ་ཡོད་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་མ་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་བརྡ་སྤྲོད་འབད་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་མས་ཧ་གོ་དགོ་པས་ལགས། ཨ་ལུ་ཙམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་འབད་བའི་སྐབས་ལུ་ད་ང་བཅས་ག་ར་གཅིག་རུབ་སྦེ་ ཏེ་ང་བཅས་ར་ཨ་ནེ་སྦེ་ར་ད་གོ་བརྡ་སྤྲོད་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་དེ་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནི་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕརསཊ་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེཀ་ཨཔ་ནང་དེ་དུས་ཚོད་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེཀ་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེ་རནམ་ད་ཨ་ནི་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཨལ་ཁོང་ཁོང་ར་མི་ངོམ་ཁོང་ར་ལུ་དེ་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱི་བལྟ་མི་འདི་ཚུ་གིས་དེ་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་ཅིག་འདི་མོ་གིས་ཨ་ནི་སྦེ་ཅེཀ་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་ཕྱེ་འོང་ལགས། ད་ཕོ་ལིཀ་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀེལ་ཤི་ཡམ་ལོ་ཨ་ནི་བཟུམ་སྦེ་རྣམ་པ་མ་འདྲཝ་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱི་ཨ་ནི་ཡང་མ་དརསི་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་ར་ཧེ་མ་ལས་གཟུགས་མ་སྦོམ་མས་ས། ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་དེ་འདི་ནིའུ་ཊི་རི་ཤཱན་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཕྱདཔ་ད་ལུ་ཁོང་གི་ཨིང་སྐད་ནང་ཞུ་བ་ཅིན་5 times higher risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ཡང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5 kg ཨིན་པ་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཡང་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་ཡང་གནམ་མེད་ས་མེད་ཐོ་ཕོག་འོང་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པེརེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ད་ཁོང་གིས་ཨ་ལུ་བཏོན་ད་ཨ་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས། བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌེ་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་སྦེ་ར་བཞག། ད་མོ་ར་ལུ་རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་བལྟ་རུང་ཡང་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་གཟུགས་ཁར་ཆགས་ད་པ་ཅིན་ག་ཏེ་ལས་བལྟ་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཨིན་རུང་ག་ར་ལུ་དཀའ་ངལ་འབྱུང་འོང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རིས་དུས་ཚོད་ཚང་སོངམ་ལས་ད་རིས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུངས་གནང་མི་དེ་ལུ་བཀའ་དྲིན་ཆེ་ལགས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མེ་རི་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་འགོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17673544དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱྭ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏུག་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་རེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་རེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandalcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་བྱ་ནག་རིའུ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་17སི་རིས་གསར་བཏོན་འབདཝ་བཞིན་དུ་སྤྱི་ཟླ་9པའི་སྤྱི་ཚེས་19ལས་25ཚུན་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་དོན་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Rise in neurosurgical services saves nearly 850 million ngultrum, yet 400 patients still referred abroad for advanced care in 4 years. Second International Award for Bhutan Belief strengthens Bhutan's global tourism brand. Film now ranks fifth globally. And roadside amenity plan in Punakha spirals into land controversy. Land Commission directs local authorities to investigate. Bhutan has made a significant gain in expanding neurosurgical services, taking the number of services available to eight from just one in 4 years. Neurosurgery treats problems of the brain, spine, and nerves, such as brain tumors, strokes, epilepsy, and injuries from accidents. The growth in number of services has made it easier for patients to get treatment within Bhutan while saving the government millions in medical costs. At the center of this progress is a dedicated neurosurgeon, Doctor Sonam Jamtsho, who performs neurosurgeries beyond brain tumor removal at the National Referral Hospital. From July 2021 to July this year, nearly 1,700 neurosurgeries were successfully performed in Bhutan. These procedures spared patients from costly referrals abroad and helped the government save nearly 850 million ngultrum in treatment expenses in 4 years. For Doctor Sonam Jamtsho, it is more than numbers. It is about giving patients dignity, saving lives, and preparing the country's healthcare system for advanced treatment of diseases in the future. The patient has easily accessible to the different types of neurosurgical services. They do not have to pay the burden of going abroad and getting the services done. They can easily get access to it and get cured here. Secondly is, like, with the advancement of the start of new different services, the seven different services in the country, it has a huge economic kind of relief for the country, meaning we do not have to refer cases outside. Neurosurgical services in Bhutan now span from trauma and spine surgery to tumor management and pediatric neurosurgery. There are nine main areas of neurosurgery, and the only service Bhutan has yet to provide is neurointervention, a special treatment for brain blood vessel problems. Neurointervention is a modern treatment where doctors use very fine tubes and instruments to reach inside blood vessels of the brain without major surgery. If made accessible, this could be a game changer for stroke patients, one of the most common conditions in Bhutan. The treatment will allow stroke patients to receive emergency treatment quickly, reducing the chances of disability or death. Now, this is very critical in the future because this neurointervention will help to easily tackle the neurosurgical stroke cases. Despite the progress, in the last 4 years, around 400 patients still required referrals for specialized care not yet available in the country. These include neurointervention cases, epilepsy workups, movement disorders, complicated tumors, and chemoradiation for cancers. For now, Bhutan celebrates the progress made. But as neuro conditions such as stroke and epilepsy rapidly rise and continue to affect many families, the promise of a complete service may soon become the country's next life-saving milestone. Samten Dolkar, BBS News. The People's Democratic Party increased its majority in the National Assembly after winning the by-election in Trongsa recently. The ruling party now holds 31 seats out of 47. It added one more seat through the new Member of Parliament from Nubi Tangsibji constituency, Phuntsho Dendup. Phuntsho Dendup formally assumes office today. As is the tradition, he receives his kapne and patta before he takes the oath of office. The Chief Justice of the Supreme Court administered the ceremony. The 40-year-old parliamentarian represents the People's Democratic Party in the recent by-election. Prior to assuming office, he worked in the private sector. He holds a Bachelor of Business Administration in Finance from Gedu College of Business Studies. Before joining the PDP in 2018, he also served as the branch manager of Bhutan Development Bank Limited in Trongsa. རྒྱལ་ཁབ་གཅིག་དང་མི་སེར་གཅིག་ཟེར་བའི་གི་གཞི་རྩ་འདི་གུ་གནས་ཏེ་གི་སྦེ་འདེམས་ཁོངས་གཅིག Based on the principles of unity and oneness, I will continue to serve with fairness and equality without bias, whether they are supporters of the Tendrel Party or the PDP. From now on, I will always prioritize the people of Nubi Tangsibji to support them and to fulfill His Majesty's vision to the best of my ability. གནས་སྟངས་ལེགས་བཅོས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་འབྲེལ་ཏེ་གི་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་སྒྲུབ་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། Phuntsho promised to improve the roads. This is what he said last month. ང་བཅས་ཝེ་ལིང་ལས་འགོ་བཙུགས་ཏེ་གི་སྦེ་མ་དེ་ཕུ་ཚུན་ཀི་ལོ་མི་ཊར་28་ལྷགཔ་ཅིག་ We will blacktop the road of more than 28 kilometers from Yuling to Mangdiphu and over 7 kilometers from Jongthang village to Bemji Gewog Center. Likewise, we pledge to lay base course on the farm road of Pa and Bemji, Kaba, Daba, Simphu, Thange, Chela, Drengjing and Tangsibji Chiwog Road. བེསི་ཀོརསི་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། A promise has been made. With just a little over 3 years left in the government's tenure, whether Trongsa's road will become a priority, only time will tell. Samten Dolkar, BBS News. Bhutan Believe, a film on Bhutan's national brand, has clinched the Best Cultural Promotional Film Award at the 2025 Art and Tour International Tourism Film Festival in Portugal. This marks another major international recognition for the country's rebranding efforts. The film has now won two international awards, including the one recently won at the 2025 US International Awards. Produced by the Department of Tourism in collaboration with Studio Khonshu, the film was created as part of Bhutan's national brand initiative and was launched in September 2022. Shot in Gangtey and Bumthang, Bhutan Believe was developed to inspire visitors to discover Bhutan through nature, culture, and personal transformation. Combining powerful visual storytelling with local narration, the film presents Bhutan not as a fantasy but as a place of genuine meaning, beauty, and care. The 18th edition of Art and Tour, held earlier this month, brought together some of the world's most outstanding tourism films, featuring over 20 international award winners. According to the Department of Tourism, the award will further enhance Bhutan's presence in the international tourism market, reinforcing the country's growing reputation. This is a great win for both tourism and Bhutan, and it not only reflects our goal and our commitment to promote responsible and regenerative tourism that supports communities and also that help us to protect our natural and cultural heritage, but it also validates our approach in telling our story with simplicity, sincerity, and from the heart. So it is both humbling and motivating, and it also inspires us to continue to share story with the world. The win also contributes points to the Bhutan's ranking on the International Committee of Tourism Film Festivals, or CIFFT. The CIFFT is the leading global initiative recognizing excellence in tourism video communication and is an affiliate member of UN Tourism. The film is now ranked fifth on the CIFFT Global Leaderboard, trailing only behind the films from Switzerland, Portugal, Montenegro, and Sweden. With growing acclaim and international recognition, Bhutan Believe continues to reinforce the country's brand message to believe in progress grounded in values and in travel as a way to connect more deeply with people, place, and self. Namgyal Wangdi for BBS News. Lauri Gewog in Samdrup Jongkhar, one of the most remote gewogs in the country, was first connected with a road in 2015. Since then, most villages and chiwogs in the gewog have been linked with farm roads. However, today, these farm roads have deteriorated, posing safety risks and affecting livelihoods. The journey to Gawiling village is a bumpy ride. Likewise, the road to Rialnang, Wungti, and Sezar villages lack proper walls and drains. With uneven surfaces, even four-wheel drive vehicles such as Boleros struggle to ply these routes. Poor road conditions are making it hard for villagers to transport agricultural produce and access health services. We have requested the Gewog office to maintain the road, but it remains in poor condition, making travel inconvenient. We do not understand why it is not repaired. It would be a relief if maintenance is carried out. It is important to maintain the road. We hope the Gewog will repair it, and they have assured that work will be carried out. If the road is good, it will be convenient, but with the road in poor condition, it is difficult for vehicles to ply. During rainy days, the road often gets blocked by landslide. There is a need for proper drainage and walls in landslide-prone areas. According to the Lauri Gup, the Gewog administration is prioritizing maintenance of Chiwog roads. Currently, works are underway to lay concrete along the Momring Rialnang Chiwog road, with plans to blacktop Gonong Zangthik Chiwog road soon. སྤྱི་འོག་ལྔ་འབདཝ་ད་ལུ་སྤྱི་འོག་བཞི་གི་ལམ་འདི་ག་ར་བེསི་ཀོཊ་བཏང་བཏང་སྟེ་ཡོད་ཟེར་ཞུ་ནི། ད་ལྟོ་མཇུག་སྦེ། Out of five Chiwogs, roads in four Chiwogs are laid with base course. Currently, the Chiwog road of Momring Rialnang is being laid with concrete mix. Roads connecting the villages are usable even during rainy season. We are planning to maintain other farm roads connecting villagers. TP project phase 1 དང་ 2 བཟོ་ཞིནམ་ལས་ཏེ་ང་བཅས་ད་རུང་ཏེ་ག་དེ་སྦེ་འབད་ན་ཨ་ནི་ཚུ་འཆར་གཞི་བརྩམ་པའི་སྒང་ར་ཡོད། དེ་ཡང་ལེགས་ཤོམ་འགྱོ་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། Maintaining these farm roads is crucial for daily commuting for the 545 households and about 4,000 residents of Lauri Gewog. For Kinley Wangchuk in Samdrup Jongkhar, this is Kezang Chopel for BBS News. What started as a modest plan for a roadside amenity at Genshari Gewog in Punakha has spiraled into a land controversy. A forestry clearance for just 2.5 decimals has somehow turned into a lease of more than 2 acres. This has raised questions about compliance and accountability. The Land Commission has directed the district land sector to verify the case and submit a detailed report. In April 2020, the Punakha District Administration sought forestry clearance to develop a roadside amenity at Yage Mage under Genshari Gewog, as proposed by the erstwhile Tourism Council of Bhutan. The project aimed to create employment for those affected by the COVID-19 pandemic. The following month, the Jigme Dorji National Park approved clearance for 100 square meters, or 2.5 decimals, of state reserve forest land. The land was meant for three restrooms and a caretaker's house with an attached shop. However, in May 2022, the Gewog administration leased over 2 acres of land at the same site to a private company for 20 years with a lease rent of over 1.5 million ngultrum. During a compliance monitoring, park officials found that the Gewog office had obtained a land use certificate for the larger area, far exceeding the approved clearance. The park then reported the matter to the district administration, the National Land Commission Secretariat, and the Department of Forests and Park Services. BBS learned that the district administration had responded to the commission earlier, admitting that leasing the land to a private company violated the Land Lease Rules and Regulations 2018. But it also pointed out that the company had already invested heavily in guest houses and other facilities. Under the Land Use Certificate Rules and Regulations 2023, state land allotted on land use certificate cannot be leased to third parties except for limited complementary use. For now, the district administration says the case is under review. Both the Gewog administration and the Jigme Dorji National Park declined to comment further. Meanwhile, the private company owner maintains he followed the Gewog's decision and that he is also paying the lease rent accordingly. For now, the dispute remains unresolved. How 2.5 decimals of approved land turned into over 2 acres remains unclear. Until the review is complete, questions over accountability and compliance remain wide open. For Changa Dorji in Punakha, this is Kinzang Lhaden, BBS News. Now, losing weight is never easy, but thousands of Bhutanese are finding hope and support in a Telegram group that is changing lives. Named Mote Group, the social media group has grown from just 300 members in December last year to more than 11,000 today. The group offers free guidance on healthy eating and exercise, and its members say it has changed their lives. When Tenzin Wangmo stepped on the weighing scale last December, the number staring back at her read 87 kilograms. Her health was deteriorating and her confidence was at its lowest. Today, 9 months later, she proudly carries 65 kilograms and beams with a smile that says it all. She feels lighter, healthier, and happier. This is just one of many success stories from the growing online community. ད་རིས་འདི་ཅིག་ཟ་ད་གེ་ད་ཟེར་སྨོ། ནངས་པ་ལས་མི་ཟ་ཟེར་མནོ་བསམ་བཏང་བས་པ་ཏེ། Sometimes we decide not to give in to our cravings, but we end up eating them anyway. After joining Mote Group, we get proper guidance on what to eat and what to avoid. Moreover, when other members in the group lose weight, it motivates us as well to follow a healthier lifestyle. ཉམས་ཕབ་ས་མཐོངམ་ད་རོགས་ཡང་ཕབ་ནུག་སྨ་རེ། ང་བཅས་ཨེམ་ཅིག་ཕབ་དགོ་ཟེར། ད་སེམས་ཤུགས་འདི་ཨ་ནི་སྦེ། Like Tenzin, thousands have seen their lives transformed. She mentioned that around 8,000 members have lost a minimum of 10 kilograms so far. For Dema Lhamo, who once weighed 76 kilograms and now stands at 56, the changes go beyond physical appearance. ཧེ་མ་དང་ཕྱདཔ་ད་ཏེ་ད་ཉམས་ཡང་ཧ་ལམ་ཤོར་བས་སྨོ་ལགས། ཏེ་ཨ་ནཱ་ལས་ཏེ་ད་ཨ་ནི་མི་གདོང་ཁར་འགྱོ་རུང་ཨ་ཙི་ཅིག་སྨོ་ལགས། Before, I used to feel less confident in public places, but now I feel comfortable going out, and even wearing clothes has become much easier. Many people think losing weight is only about looking pretty, but for me, it's more about becoming healthier. ཨ་ཙི་འཇའ་རིསམོ་མཐོང་ནི་གི་དོན་ལས་ཟེར་ཨ་ནི་མནོཝ་མེན་པ། ཨ་ནི་མེན་པར་ང་བཅས་ཏེ་གཟུགས་ཁམས་སྒྲིང་སྒྲིང་སྦེ་ཨ་ནི་བཞག་ཚུགས་ནི་དོན་ལས། The group, founded by an entrepreneur popularly known as Japan Anna, has become a revolution in tackling obesity for many Bhutanese and those living abroad. ང་བཅས་མོ་ཊི་གུརུཔ་བཟོ་མི་གི་རི་ཛན་འདི་གནམ་མེད་ས་མེད་སི་པེ་ཤལ་འདི་མེན་ལགས། ག་ཅི་འབདཝ་ད་ལུ་ཕརསཊ་ནང་འདི I started this group because I felt I could not lose weight alone without proper motivation. Real motivation comes from people who share similar challenges. At first, there were only three or four of us, and I never imagined it would grow this big. Then ད་ལྟོ་འབད་བ་ཅིན་འདི་ཨེམ་ཅིག་སྦོམ་འགྱོ་འོང་ཟེར་ཏེ་མནོ་བསམ་ར་མ་བཏང་ལགས། ཡ་ཡ་ཝེ། ཆ་རོགས་ཚུ་ང་འདི་ཨ་ནི་སྦེ་ཟ་དོ་སྨ་རེ། ད་ཨ་ཕ་རྒྱན་ཅུ་ད། The rules of the group are simple. After joining, the members are encouraged to follow intermittent fasting, an eating plan that alternates between fasting and eating on a regular schedule. However, the founder first considers each member's health before asking them to follow the plan. Members also share photos of their meals before eating, and a certified sports nutritionist who is also part of the group gives feedback on whether the portion is balanced and healthy. ང་བཅས་ཀྱིས་ཨ་ནི་ཕྱི་ཁ་ལས་ཐོན་མི་སྨན་རིགས་འདི་ཚུ་ལེ་ཤ་འོང་མས་ལགས། ཨ་ནི་འདི་ཚུ་འདི་ལག་ལེན་འཐབ་མི་བཅུག་ལགས། ཨ་ནི་འདི་ཚུ་འདི་མ་པ་ལས་ར་ཟ་ནི་མེད། Mote Group is safe because we never allow anyone to take weight loss medicines that could be harmful to the body in the long run. We also make sure to eat at the right time during fasting. We may not be experts ourselves, but we have a sports nutritionist, Yogini, who guides us. ཡོ་གི་ནི་དེ་ཅིག་ནིའུ་ཊི་རི་ཤ་ནིསཊ་ཡོད་ལགས། མོ་གིས་སྦེ་ང་བཅས་འདི་ཚུ་ལྟོ་འདི་ཚུ་ཨ་ནི་སྦེ་བཏུབ་མི་བཏུབ་ཟེར་མོ་གིས་ཡང་ཆ་རོགས་འབད་དོ་ལགས་ང་བཅས་ལུ། Alongside diet tips, members also receive guidance on simple home-friendly exercises such as walking, jump rope, and stretches. ཟ་ནི་གི་འབད་བ་ཅིན་ང་བཅས་ར་ཚོད་བསྲེ་གི་རིགས་རྣམས་དེ་ལས་ཨ་ནི་ནང་ལུ་ང་བཅས་ར། We usually eat fresh and green vegetables, and personally, I do exercises like walking since I cannot do other exercises. Before, I used to have trouble walking and traveling to places. Now it's reduced. Before, I used to have high blood pressure, and now it has come to normal. ད་རེས་ནངས་པ་འབད་བ་ཅིན་ཏེ་ཁྲག་ཤེད་མར་ནོར་མཱལ་གུ་ལྷོད་དེ་ཏོག་ཏོ་སྦེ། According to a nutritionist, intermittent fasting may aid weight loss but carries risk like nutrient deficiencies and fatigue, with long-term effects still uncertain. The nutritionist said it should only be followed under professional guidance, not advice from online influencers. According to the World Health Organization, being overweight and obese are the leading risk factors contributing to heart disease, stroke, and chronic kidney disease. As more Bhutanese join the group each day, it has become a space where people discover discipline, community, and a renewed sense of self-worth. This is Kinley Bita for BBS News. A reminder of the headlines. Rise in neurosurgical services saves nearly 850 million ngultrum, yet 400 patients still referred abroad for advanced care in 4 years. Second International Award for Bhutan Belief strengthens Bhutan's global tourism brand. Film now ranks fifth globally. And roadside amenity plan in Punakha spirals into land controversy. Land Commission directs local authorities to investigate. And now in the weather forecast from the NCHA, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms during the next 3 days. And that's all we have for today. Thanks for watching. Do not forget to follow us on our social media pages. Goodbye and stay safe. The Innovate for GMC team is inviting 500 young Bhutanese aged between 20 to 35 with at least a diploma to apply to its 3 months program in GMC focused on innovating mindful solutions. For more information or to apply, please visit innovateforgmc.bt. The deadline is 19th September, 11:59 PM. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The all-new iPhone 17 series is coming to TashiCell and your chance to grab it first is here. Pre-bookings start on 19th till 25th of September 2025. Choose your favorite model, lock in your color and skip the launch day rush. Experience Apple's latest innovation the moment it arrives. Visit any TashiCell customer care center or visit www.tashicell.com and secure your iPhone 17 before it's gone. Don't wait. Looking for the best construction solutions? M/S Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today, we have Dr. Meenakshi Rai, the Program and Service Director of Renew. Together, we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, If a woman, for example, if a woman who is financially, you know, fit, who is physically fit in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019 and has increased to 700 in 2021-2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? I mean, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, the social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there. But yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then this is something that everybody needs to know la. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, never. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it la, because it's very much integral part of us, so much part of us. Right. So that's the thing la. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is a very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, because we're talking about unintended pregnancy and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see young children as young as 1 month, 2 months old are being raped, sexually abused and all, no? So we need to be taking it right, you know, the earlier we talk about this, the better it is, ma'am. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la? Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything la. So, that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you're just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skills Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated way. So there is no way, like, it's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we, we have all of this. Right. But by the way, how does the issue of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, a lot happen in the poorer countries, where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la, in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say like 320, 72 to thing, you know, these are the reported cases we have, right? And of course, I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference la. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that la. So that's the only difference that we feel, but otherwise, the issue is the issue, and everybody is facing the same kind of impact and consequences. Right. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like Renew doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength la. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. If the study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work, and we have to work together la. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals la. Every individuals, it is very much integral part of their lives. So we have to reach out to everyone la. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country la, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow la. We are stopped from somewhere else, right la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Mostly la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if we talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? Right. And otherwise, so that's why we're saying it's a bottom. It is the foundation of one person's well-being, remember? Right. So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the, you know, la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, but the study shows it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you cannot say, because of course the study has not been done. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in Renew, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, all, but then in the country we do not provide this. And when they come to us, of course, it's got an advanced stage. When they even in the medical, even if we refer them to hospital, even the hospitals are also like, cannot go for that, because as long as mother's health and mother is fine, so that is not allowed. No, medical termination is not, cannot happen. So what she can at the least, most do is to now go through all this pregnancy. Right. And then so many women come and they say, "As soon as I give birth, I want to give it on adoption." And then there are a lot of many people la, couples who want to adopt children. Now the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, now that adoption procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important, meh la. So that's why I think there's something that we really need to do, so no, meh la. So we need to do a lot in these cases. Is there a huge number of baby waiting on a list? I'm sure hospitals have, lo. We also have now down in the shelter. But then the apa ri mi ta apa tso going la ta mo la, we're looking for apa. Because then apa has to sign also, meh ba. Yes, we are ready to do things la be. Yes. So there are so many things that we need to work in me, because the baby is voiceless. Baby cannot speak. Baby doesn't know what's happening. Mo la. Right. So then that's where, right. So there are a lot of issues like this la. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? Yeah, so we have been doing, like, it's been very much important component in our training packages, awareness packages, advocacy and all. So this is the area where we have been working la. And that's why it's a very good opportunity. So that's why even BBS is our partner la, because then it's through BBS we were able to reach out to even wider mo la, ང་བཅས་ཀྱི wider, I mean, like, mass people. So that's why at the end we've been doing it la. So we've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH, friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། Yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students in colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine the, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? Yes, ལགས. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different mo la. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made la framework where this is in a curriculum or method ནང་ལས་one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues la. So this is the message that I want to pass on to everyone here, to please kindly accept and then to embrace it, and let's move forward la. Right, no, happy, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us la, Doctor. Yes, thank you. The Innovate for GMC team is inviting 500 young Bhutanese aged between 20 to 35 with at least a diploma to apply to its 3 months program in GMC focused on innovating mindful solutions. For more information or to apply, please visit innovateforgmc.bt. The deadline is 19th September, 11:59 PM. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The all-new iPhone 17 series is coming to TashiCell, and your chance to grab it first is here. Pre-bookings start on 19th till 25th of September 2025. Choose your favorite model, lock in your color and skip the launch day rush. Experience Apple's latest innovation the moment it arrives. Visit any TashiCell customer care center or visit www.tashicell.com and secure your iPhone 17 before it's gone. Don't wait. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments. to ensure transparency in the planning process and promote community understanding of the LAP's vision and implementation strategy. To solicit constructive feedback, concerns and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Rise in neurosurgical services saves nearly 850 million ngultrum, yet 400 patients still referred abroad for advanced care in 4 years. Second International Award for Bhutan Belief strengthens Bhutan's global tourism brand. Film now ranks fifth globally. And roadside amenity plan in Punakha spirals into land controversy. Land Commission directs local authorities to investigate. Bhutan has made a significant gain in expanding neurosurgical services, taking the number of services available to eight from just one in 4 years. Neurosurgery treats problems of the brain, spine, and nerves, such as brain tumors, strokes, epilepsy, and injuries from accidents. The growth in number of services has made it easier for patients to get treatment within Bhutan while saving the government millions in medical costs. At the center of this progress is a dedicated neurosurgeon, Doctor Sonam Jamtsho, who performs neurosurgeries beyond brain tumor removal at the National Referral Hospital. From July 2021 to July this year, nearly 1,700 neurosurgeries were successfully performed in Bhutan. These procedures spared patients from costly referrals abroad and helped the government save nearly 850 million ngultrum in treatment expenses in 4 years. For Doctor Sonam Jamtsho, it is more than numbers. It is about giving patients dignity, saving lives, and preparing the country's healthcare system for advanced treatment of diseases in the future. The patient has easily accessible to the different types of neurosurgical services. They do not have to pay the burden of going abroad and getting the services done. They can easily get access to the it and get cured here. Secondly is, like, with the advancement of the start of new defense services, the seven defense services in the country, it has a huge economic kind of relief for the country, meaning we do not have to refer cases outside. Neurosurgical services in Bhutan now span from trauma and spine surgery to tumor management and pediatric neurosurgery. There are nine main areas of neurosurgery, and the only service Bhutan has yet to provide is neurointervention, a special treatment for brain blood vessel problems. Neurointervention is a modern treatment where doctors use very fine tubes and instruments to reach inside blood vessels of the brain without major surgery. If made accessible, this could be a game changer for stroke patients, one of the most common conditions in Bhutan. The treatment will allow stroke patients to receive emergency treatment quickly, reducing the chances of disability or death. Now, this is very critical in the future because this neurointervention will help to easily tackle the neurosurgical stroke cases. Despite the progress, in the last 4 years, around 400 patients still required referrals for specialized care not yet available in the country. These include neurointervention cases, epilepsy workups, movement disorders, complicated tumors, and chemoradiation for cancers. For now, Bhutan celebrates the progress made. But as neuro conditions such as stroke and epilepsy rapidly rise and continue to affect many families, the promise of a complete service may soon become the country's next life-saving milestone. Samten Dolkar, BBS News. The People's Democratic Party increased its majority in the National Assembly after winning the by-election in Trongsa recently. The ruling party now holds 31 seats out of 47. It added one more seat through the new Member of Parliament from Nubi Tangsyipji constituency, Phuntsho Dendup. Phuntsho Dendup formally assumes office today. As is the tradition, he receives his kapne and patta before he takes the oath of office. The Chief Justice of the Supreme Court administered the ceremony. The 40-year-old parliamentarian represents the People's Democratic Party in the recent by-election. Prior to assuming office, he worked in the private sector. He holds a Bachelor of Business Administration in Finance from Gedu College of Business Studies. Before joining the PDP in 2018, he also served as the branch manager of Bhutan Development Bank Limited in Trongsa. རྒྱལ་ཁབ་ཅིག་དང་མི་སེར་ཅིག་ཟེར་བའི་གི་གཞི་རྩ་འདི་གུ་གནས་ཏེ་གི་སྦེ་འདེམས་ཁོངས་ཅིག། Based on the principles of unity and oneness, I will continue to serve with fairness and equality without bias, whether they are supporters of the Tendrel Party or the PDP. From now on, I will always prioritize the people of Nubi Tangsyipji to support them and to fulfill His Majesty's vision to the best of my ability. གནས་སྟངས་ལེགས་བཅོས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་འབྲེལ་ཏེ་གི་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་སྒྲུབ་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། Phuntsho promised to improve the roads. This is what he said last month. ང་བཅས་ཝེ་ལིང་ལས་འགོ་བཙུགས་ཏེ་གི་སྦེ་མ་དི་ཕུ་ཚུན་ཀི་ལོ་མི་ཊར་28་ལྷགཔ་ཅིག་ལྗོངས་དག་པའི་We will blacktop the road of more than 28 kilometers from Yuling to Mangdiphu and over 7 kilometers from Jongthang village to Bemji Gewog Center. Likewise, we pledge to lay base course on the farm road of Pa and Bemji, Kaba, Daba, Simphu, Thange, Chela, Drengjing and Tangsyipji Chiwog Road. བེསི་ཀོརསི་རྐྱབ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། A promise has been made. With just a little over 3 years left in the government's tenure, whether Trongsa's road will become a priority, only time will tell. Samten Dolkar, BBS News. Bhutan Believe, a film on Bhutan's national brand, has clinched the Best Cultural Promotional Film Award at the 2025 Art and Tour International Tourism Film Festival in Portugal. This marks another major international recognition for the country's rebranding efforts. The film has now won two international awards, including the one recently won at the 2025 US International Awards. Produced by the Department of Tourism in collaboration with Studio Khonshu, the film was created as part of Bhutan's national brand initiative and was launched in September 2022. Shot in Gangtey and Bumthang, Bhutan Believe was developed to inspire visitors to discover Bhutan through nature, culture, and personal transformation. Combining powerful visual storytelling with local narration, the film presents Bhutan not as a fantasy but as a place of genuine meaning, beauty, and care. The 18th edition of Art and Tour, held earlier this month, brought together some of the world's most outstanding tourism films, featuring over 20 international award winners. According to the Department of Tourism, the award will further enhance Bhutan's presence in the international tourism market, reinforcing the country's growing reputation. This is a great win for both tourism and Bhutan, and it not only reflects our goal and our commitment to promote responsible and regenerative tourism that supports communities and also that help us to protect our natural and cultural heritage, but it also validates our approach in telling our story with simplicity, sincerity, and from the heart. So it is both humbling and motivating, and it also inspires us to continue to share story with the world. The win also contributes points to the Bhutan's ranking on the International Committee of Tourism Film Festivals, or CIFFT. The CIFFT is the leading global initiative recognizing excellence in tourism video communication and is an affiliate member of UN Tourism. The film is now ranked fifth on the CIFFT Global Leaderboard, trailing only behind the films from Switzerland, Portugal, Montenegro, and Sweden. With growing acclaim and international recognition, Bhutan Believe continues to reinforce the country's brand message to believe in progress grounded in values and in travel as a way to connect more deeply with people, place, and self. Namgay Wangdi for BBS News. Lauri Gewog in Samdrup Jongkhar, one of the most remote gewogs in the country, was first connected with a road in 2015. Since then, most villages and chiwogs in the gewog have been linked with farm roads. However, today, these farm roads have deteriorated, posing safety risks and affecting livelihoods. The journey to Gawiling village is a bumpy ride. Likewise, the road to Ralnang, Wungti, and Sezor villages lack proper walls and drains. With uneven surfaces, even four-wheel drive vehicles such as Boleros struggle to ply these routes. Poor road conditions are making it hard for villagers to transport agricultural produce and access health services. We have requested the Gewog office to maintain the road, but it remains in poor condition, making travel inconvenient. We do not understand why it is not repaired. It would be a relief if maintenance is carried out. It is important to maintain the road. We hope the Gewog will repair it, and they have assured that work will be carried out. If the road is good, it will be convenient, but with the road in poor condition, it is difficult for vehicles to ply. During rainy days, the road often gets blocked by landslide. There is a need for proper drainage and walls in landslide-prone areas. According to the Lauri Gup, the Gewog administration is prioritizing maintenance of Chiwog roads. Currently, works are underway to lay concrete along the Momring Ralnang Chiwog road, with plans to blacktop Gonong Zangthik Chiwog road soon. སྤྱི་འོག་ལྔ་འབདཝ་ད་ལུ་སྤྱི་འོག་བཞི་གི་ལམ་འདི་ག་ར་བེསི་ཀོཊ་བཏང་བཏང་སྟེ་ཡོད་ཟེར་ཞུ་ནི། ད་ལྟོ་མཇུག་སྦེ། Out of five Chiwogs, roads in four Chiwogs are laid with base course. Currently, the Chiwog road of Momring Ralnang is being laid with concrete mix. Roads connecting the villages are usable even during rainy season. We are planning to maintain other farm roads connecting villages. TP project phase 1 དང་ 2 བཟོ་ཞིནམ་ལས་ཏེ་ང་བཅས་ད་རུང་ཏེ་ག་དེ་སྦེ་འབད་ན་ཨ་ནི་ཚུ་ཆ་ར་བརྩམ་པའི་སྒང་ར་ཡོད། དེ་ཡང་ལེགས་ཤོམ་འགྱོ་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། Maintaining these farm roads is crucial for daily commuting for the 545 households and about 4,000 residents of Lauri Gewog. For Kinley Wangchuk in Samdrup Jongkhar, this is Kezang Chopel for BBS News. What started as a modest plan for a roadside amenity at Genshari Gewog in Punakha has spiraled into a land controversy. A forestry clearance for just 2.5 decimals has somehow turned into a lease of more than 2 acres. This has raised questions about compliance and accountability. The Land Commission has directed the district land sector to verify the case and submit a detailed report. In April 2020, the Punakha District Administration sought forestry clearance to develop a roadside amenity at Yage Mage under Genshari Gewog, as proposed by the erstwhile Tourism Council of Bhutan. The project aimed to create employment for those affected by the COVID-19 pandemic. The following month, the Jigme Dorji National Park approved clearance for 100 square meters, or 2.5 decimals, of state reserve forest land. The land was meant for three restrooms and a caretaker's house with an attached shop. However, in May 2022, the Gewog administration leased over 2 acres of land at the same site to a private company for 20 years with a lease rent of over 1.5 million ngultrum. During a compliance monitoring, park officials found that the Gewog office had obtained a land use certificate for the larger area, far exceeding the approved clearance. The park then reported the matter to the district administration, the National Land Commission Secretariat, and the Department of Forests and Park Services. BBS learned that the district administration had responded to the commission earlier, admitting that leasing the land to a private company violated the Land Lease Rules and Regulations 2018. But it also pointed out that the company had already invested heavily in guest houses and other facilities. Under the Land Use Certificate Rules and Regulations 2023, state land allotted on land use certificate cannot be leased to third parties except for limited complementary use. For now, the district administration says the case is under review. Both the Gewog administration and the Jigme Dorji National Park declined to comment further. Meanwhile, the private company owner maintains he followed the Gewog's decision and that he is also paying the lease rent accordingly. For now, the dispute remains unresolved. How 2.5 decimals of approved land turned into over 2 acres remains unclear. Until the review is complete, questions over accountability and compliance remain wide open. For Changa Dorji in Punakha, this is Kinzang Lhaden, BBS News. Now, losing weight is never easy, but thousands of Bhutanese are finding hope and support in a Telegram group that is changing lives. Named Mote Group, the social media group has grown from just 300 members in December last year to more than 11,000 today. The group offers free guidance on healthy eating and exercise, and its members say it has changed their lives. When Tenzin Wangmo stepped on the weighing scale last December, the number staring back at her read 87 kilograms. Her health was deteriorating and her confidence was at its lowest. Today, 9 months later, she proudly carries 65 kilograms and beams with a smile that says it all. She feels lighter, healthier, and happier. This is just one of many success stories from the growing online community. ད་རེས་འདི་ཅིག་ཟ་ད་གེ་ད་ཟེར་སྨོ། ནངས་པ་ལས་མི་ཟ་ཟེར་མནོ་བསམ་བཏང་བས་པ་ཏེ། Sometimes we decide not to give in to our cravings, but we end up eating them anyway. After joining Mote Group, we get proper guidance on what to eat and what to avoid. Moreover, when other members in the group lose weight, it motivates us as well to follow a healthier lifestyle. ཉམས་ཕབ་ས་མཐོངམ་ད་རོགས་ཡང་ཕབ་ནུག་སྨ་རེ། ང་བཅས་ཨེམ་ཅིག་ཕབ་དགོ་ཟེར། ད་སེམས་ཤུགས་འདི་ཨ་ནི་སྦེ། Like Tenzin, thousands have seen their lives transformed. She mentioned that around 8,000 members have lost a minimum of 10 kilograms so far. For Dema Lhamo, who once weighed 76 kilograms and now stands at 56, the changes go beyond physical appearance. ཧེ་མ་དང་ཕྱདཔ་ད་ཏེ་ད་ཉམས་ཡང་ཧ་ལམ་ཤོར་བས་སྨོ་ལགས། ཏེ་ཨ་ནཱ་ལས་ཏེ་ད་ཨ་ནི་མི་གདོང་ཁར་འགྱོ་རུང་ཨ་ཙི་ཅིག་སྨོ་ལགས། Before, I used to feel less confident in public places, but now I feel comfortable going out, and even wearing clothes has become much easier. Many people think losing weight is only about looking pretty, but for me, it's more about becoming healthier. ཨ་ཙི་འཇའ་རིསམོ་མཐོང་ནི་གི་དོན་ལས་ཟེར་ཨ་ནི་མནོཝ་མེན་པ། ཨ་ནི་མེན་པར་ང་བཅས་ཏེ་གཟུགས་ཁམས་སྒྲིང་སྒྲིང་སྦེ་ཨ་ནི་བཞག་ཚུགས་ནི་དོན་ལས། The group, founded by an entrepreneur popularly known as Japan Anna, has become a revolution in tackling obesity for many Bhutanese and those living abroad. ང་བཅས་མོ་ཊི་གུ་རུཔ་བཟོ་མི་གི་རི་ཛན་འདི་གནམ་མེད་ས་མེད་སི་པེ་ཤལ་འདི་མེད་ལགས། ག་ཅི་འབདཝ་ད་ལུ་ཕརསཊ་ནང་འདི། I started this group because I felt I could not lose weight alone without proper motivation. Real motivation comes from people who share similar challenges. At first, there were only three or four of us, and I never imagined it would grow this big. Then ད་ལྟོ་འབད་བ་ཅིན་འདི་ཨེམ་ཅིག་སྦོམ་འགྱོ་འོང་ཟེར་ཏེ་མནོ་བསམ་ར་མ་བཏང་ལགས། ཡ་ཝེ། ཆ་རོགས་ཚུ་ང་འདི་ཨ་ནི་སྦེ་ཟ་དོ་སྨ་རེ། ད་ཨ་ཕ་རྒན་ཆུང་ད། The rules of the group are simple. After joining, the members are encouraged to follow intermittent fasting, an eating plan that alternates between fasting and eating on a regular schedule. However, the founder first considers each member's health before asking them to follow the plan. Members also share photos of their meals before eating, and a certified sports nutritionist who is also part of the group gives feedback on whether the portion is balanced and healthy. ང་བཅས་ཀྱིས་ཨ་ནི་ཕྱི་ཁ་ལས་ཐོན་མི་སྨན་རིགས་འདི་ཚུ་ལེ་ཤ་འོང་མས་ལགས། ཨ་ནི་འདི་ཚུ་འདི་ལག་ལེན་འཐབ་མི་བཅུག་ལགས། ཨ་ནི་འདི་ཚུ་འདི་མ་པ་ལས་ར་ཟ་ནི་མེད། Motic Group is safe because we never allow anyone to take weight loss medicines that could be harmful to the body in the long run. We also make sure to eat at the right time during fasting. We may not be experts ourselves, but we have a sports nutritionist, Yogini, who guides us. ཡོ་གི་ནི་དེ་ཅིག་ནིའུ་ཊི་རི་ཤ་ནིསཊ་ཡོད་ལགས། མོ་གིས་སྦེ་ང་བཅས་འདི་ཚུ་ལྟོ་འདི་ཟ་ནི་སྦེ་བཏུབ་མི་བཏུབ་ཟེར་མོ་གིས་ཡང་ཆ་རོགས་འབད་དོ་ལགས་ང་བཅས་ལུ། Alongside diet tips, members also receive guidance on simple home-friendly exercises such as walking, jump rope, and stretches. ཟ་ནི་གི་འབད་བ་ཅིན་ང་བཅས་ར་ཚོད་བསྲེ་གི་རིགས་རྣམས་དེ་ལས་ཨ་ནི་ནང་ལུ་ང་བཅས་ར། We usually eat fresh and green vegetables, and personally, I do exercises like walking since I cannot do other exercises. Before, I used to have trouble walking and traveling to places. Now it's reduced. Before, I used to have high blood pressure, and now it has come to normal. According to a nutritionist, intermittent fasting may aid weight loss but carries risk like nutrient deficiencies and fatigue, with long-term effects still uncertain. The nutritionist said it should only be followed under professional guidance, not advice from online influencers. According to the World Health Organization, being overweight and obese are the leading risk factors contributing to heart disease, stroke, and chronic kidney disease. As more Bhutanese join the group each day, it has become a space where people discover discipline, community, and a renewed sense of self-worth. This is Kinley Bita for BBS News. A reminder of the headlines. Rise in neurosurgical services saves nearly 850 million ngultrum, yet 400 patients still referred abroad for advanced care in 4 years. Second International Award for Bhutan Belief strengthens Bhutan's global tourism brand. Film now ranks fifth globally. And roadside amenity plan in Punakha spirals into land controversy. Land Commission directs local authorities to investigate. And now in the weather forecast from the NCHA, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms during the next 3 days. And that's all we have for today. Thanks for watching. Do not forget to follow us on our social media pages. Goodbye and stay safe. The Innovate for GMC team is inviting 500 young Bhutanese aged between 20 to 35 with at least a diploma to apply to its 3 months program in GMC focused on innovating mindful solutions. For more information or to apply, please visit innovateforgmc.bt. The deadline is 19th September, 11:59 PM. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The all-new iPhone 17 series is coming to TashiCell and your chance to grab it first is here. Pre-bookings start on 19th till 25th of September 2025. Choose your favorite model, lock in your color and skip the launch day rush. Experience Apple's latest innovation the moment it arrives. Visit any TashiCell customer care center or visit www.tashicell.com and secure your iPhone 17 before it's gone. Don't wait. Looking for the best construction solutions? M/S Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 AM onwards at Lunyig Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Doctor Meenakshi Rai, the Program and Service Director of Renew. Together we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit in her 20s, maybe mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019 and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? Well, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, the social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there, but yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then these are something that everybody needs to know. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, never. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it, because it's very much integral part of us, so much part of us. Right. So that's the thing, yeah. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, because we're talking about unintended pregnancy and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused and all, no? So we need to be taking it right, you know, as early, the earlier we talk about this, the better it is, voila. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la? Your body starts changing, your hormones start changing, and then you get to see so many things around you through movies, or from the books, from the people around you, talking and all, doing things. So they get to learn everything la. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skill Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated way. So there is no way, like, it's about now how we deliver the lessons. So it's very important ལགས། You know, this comprehensive sexuality education, I think since we are here in BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules ལགས. We talk about the relationship. See, relationship is something that we have to live with, right ལགས? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue differ of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue ལགས. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, they'll all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe ལགས, in that way. I think we really need to gear up with this expertise, the skills and, you know, the services. Because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72 to thing, you know. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference ལགས. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that ལགས. So that's the only difference that we feel, but otherwise, the issue is the issue, and everybody is facing the same kind of impact and consequences ལགས. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like Renew doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength ལགས. Like, Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work, la. And we have to work together, la. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals, la. Every individuals, it is very much integral part of their lives. So we have to reach out to everyone, la. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country, la, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow, la. We are stopped from somewhere else, right, la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens, la. As far as, what you call, social is concerned, you are not accepted in the community. Most, la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end, la. And if we talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it, la? Right. And otherwise, so that's why we're saying it's a bottom. It is the foundation of one person's well-being, remember? Right. So the problem here is our people, community, they shy away to talk about this, la. Don't talk, lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the, la. So that's the thing, la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, but the study shows it is within the, between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say, because of course the study has not been done. That's why I think we really need to do a study, la, a research as to the main cause of, you know, our young people getting into this kind of a, you know, a problem. So I think a research needs to be done, la. That's what I think we are actually want to go for it, la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, doctor? Like, how is the situation here in the country? Challenges. So then, you know, we have had, la, in Renew, we have had so many cases, la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, all, but then in the country we do not provide this. And when they come to us, of course, it's got an advanced stage. When they even in the medical, even we refer them to hospital, even the hospitals are also, like, cannot go for that, because as long as mother's health and mother is fine, so that is not allowed. No, well, medical termination is not, cannot happen. So what she can at the least, most do is to now go through all this pregnancy. Right. And then so many women come and they say, "After, as soon as I give birth, I want to give it on adoption." And then there are a lot of many people, couples who want to adopt children. Now the problem is again, in order to, as far as I know, as according to my knowledge, okay, la, that if we have to now give this baby for an adoption, now that adoption procedure, you'll have to go a long procedure. And in that procedure, one very important, I mean, like, a very, what do you call, a very difficult barrier there is that you have to produce baby's father also. Oh. She wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important, la. So that's why I think there's something that we really need to do, so no, la. So we need to do a lot in these cases. Is there a huge number of baby waiting on a list? I'm sure hospitals have, la. We also have now down in the shelter. But then the apa ri minta tang apa chu gai la tamo la, we're looking for apa. Because then apa has to sign also, meba. Yes, we are ready to do things la be. Yes. So there are so many things that we need to work in me, because the baby is voiceless. Baby cannot speak. Baby doesn't know what's happening. Tamo la. Right. So then that's where, so there are a lot of issues like this la. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working la. And that's why it's a very good opportunity. So that's why even BBS is our partner la, because then it's through BBS we be able to reach out to even wider mo la, actually, wider, I mean, like, mass, the people. So that's why, at the end we've been doing it la. So we've been doing, we've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། So they have this clinic there. They've been waiting for that. And of course, people come there ལོ. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine the, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? Yes, ལགས. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different སྨོ་ལགས. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made ལགས, framework where this is in a curriculum or method ནང་ལས་we, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this. And the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues ལགས. So this is the message that I want to pass on to everyone here to please kindly accept and then to embrace it and let's move forward ལགས. Right, right. Happy, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, ལགས, Doctor. Yes, thank you. Thank you. The Innovate for GMC team is inviting 500 young Bhutanese aged between 20 to 35 with at least a diploma to apply to its 3 months program in GMC focused on innovating mindful solutions. For more information or to apply, please visit innovateforgmc.bt. The deadline is 19th September, 11:59 PM. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The all-new iPhone 17 series is coming to TashiCell and your chance to grab it first is here. Pre-booking start on 19th till 25th of September 2025. Choose your favorite model, lock in your color and skip the launch day rush. Experience Apple's latest innovation the moment it arrives. Visit any TashiCell customer care center or visit www.tashicell.com and secure your iPhone 17 before it's gone. Don't wait. Looking for the best construction solutions? M/S Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 a.m. onwards at Lunyee Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote.